ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དང་མི་མང་གི་གསལ་བསྒྲགས་ཚུ་ཕུལ་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱིས་ཐིམ་ཕུག་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་སྦེ་ཉིན་གྲངས་དགུ་གི་རིང་ལུ་འབྱུང་བ་བཅུད་སྡུད་ཀྱི་སྐུ་རིམ་འདི་དབུ་བཞུགས་གནང་དོ་ཡོདཔ་ཨིན། ཏེ་ལོ་ལྟར་བཞིན་དུ་གནང་སྲོལ་ཡོད་མི་སྐུ་རིམ་འདི་ཁ་ཙ་ལས་འགོ་བཙུགས་ནུག། སྐུ་རིམ་དེ་ནང་ལུ་མི་སྟོང་ཕྲག་ལས་བཅད་མི་ཚུ་གིས་སྙན་དར་ཕུལ་བ་དང་སྨོན་ལམ་ཚུ་བཏབ་པ་ལུ་དྲོ་པ་ཆུ་ཚོད་5་ལས་ར་གྱལ་ནང་ལུ་སྒུག་དོ་ཡོདཔ་ཨིན་མས། ཏེ་སྐུ་རིམ་དེ་ཡང་རང་བཞིན་གྱི་རྐྱེན་ངན་དང་དུས་ཅི་རང་ལོ་གནམ་ལོ་ཤིང་ཕོ་འབྲུག་ལོ་ལུ་ལོ་སྐག་དང་བདུན་ཟུར་དེ་ལས་ཐུན་གསུམ་བརྩིས་ཏེ་སྦེ་ལོ་རྟགས་ངན་པ་ཕོག་མི་ཚུ་གི་བཟློག་ཐབས་ལུ་སྦེ་གནང་དོ་ཡོདཔ་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་ཚུ་ལུ་དབང་ཆ་བྱིན་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་མི་དང་བསྟུན་གཞལམ་སྒང་ལུ་མི་སྡེའི་ལྟེ་བ་གསརཔ་ཅིག་གཞི་བཙུགས་འབད་དེ་འདུག། ཏེ་དེ་འབདཝ་ལས་ཕོ་མོའི་དབྱེ་བ་ལས་བརྟེན་པའི་གི་རྩུབ་སྤྱོད་དང་ཉམས་རྒུད་བྱུང་མི་ཚུ་གིས་ལྟེ་བ་དེ་ནང་ལས་ཞབས་ཏོག་ཚུ་ལེན་ཚུགས་ནི་ཨིནམ་མ་ཚད་ལྟེ་བ་དེ་ནང་ལུ་མི་ངོམ་བརྒྱད་ཤོང་པའི་གི་སྡོད་གནས་ཚུ་ཡང་ཡོདཔ་ཨིན་མས། ལྟེ་བ་དེ་ཡང་གཞལམ་སྒང་ཁྲོམ་ཁར་ཡོདཔ་ད་ད་རེས་ལྟེ་བ་དེ་ནང་ཞབས་ཏོག་ཚུ་བྱིན་མི་འགོ་དཔོན་གཉིས་ཡོདཔ་ཨིན་མས། ཏེ་གཞལམ་སྒང་གི་ལྟེ་བ་དེ་བརྩིས་ཏེ་ད་རེས་རྒྱལ་ཁབ་ནང་དེ་བཟུམ་གྱི་མི་སྡེའི་ལྟེ་བ་10་ཡོདཔ་ཨིན་མས། The service offered by Renew CSC are as diverse as the ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཞབས་ཏོག་ཚུ་ཡང་མི་སྡེའི་དགོས་མཁོ་དང་འཁྲིལ་ཏེ་བྱིནམ་ཨིན། དེ་ཡང་མ་འོངས་པའི་མཐའ་དོན་ལུ་དམིགས་ཏེ་མིའི་ངོ་རྐྱང་དང་བཟའ་ཚང་ཚུ་ལུ་བསླབ་སྟོན་དང་ཁྲིམས་ཀྱི་གྲོགས་རམ་དེ་ལས་ལག་རྩལ་སྦྱོང་བརྡར་དང་གསོ་བའི་ཞབས་ཏོག་ཚུ་བརྩིས་ཏེ་ཞབས་ཏོག་ཆ་ཚང་སྦེ་བྱིན་དོ། Towards a brighter future. We are pleased to report there are མི་སྡེ་ལྟེ་བ་10་ནང་ལས་མི་ངོམ་སྟོང་ཕྲག་48་ལྷགཔ་ཅིག་ལུ་ཞབས་ཏོག་མ་འདྲཝ་ཚུ་བྱིན་དོ། དེ་བཟུམ་སྦེ་མི་སྡེ་ཚུ་ནང་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་སྟེ་ར་ཡོད། Support to numerous clients from 10 service centers. ད་རེས་གཞལམ་སྒང་ལུ་དེ་བཟུམ་གྱི་ལྟེ་བ་གཞི་བཙུགས་འབད་མི་ལུ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ད་in case like shelter home ནང་ལུ་ད་ cases domestic violence གི་ཀེསི་གནམ་མེད་ས་མེད་ཀི་རི་ཊི་ཀཱལ་ཨ་ནི་བཟུམ་ཐོན་པ་ཅིན་ད་ཏེ་be it man འབད་རུང་ཝུ་མེན་འབད་རུང་ཅའིལཌ་འབད་རུང་ཏེ་ཀེསི་ཨ་ནི་བཟུམ་ཀི་རི་ཊི་ཀཱལ་ཐོནམ་ད་ལུ་ད་ཁོང་ཁྱིམ་ནང་ལས་བདའ་བཏང་ཨ་ནི་བཟུམ་འབད་བ་ཅིན་ད་ང་བཅས་ཤེལ་ཊར་ཧོམ་གྱི་ཕེ་སི་ལི་ཊི་བྱིན་ཏེ་འབད་ལགས། ཨ་ནི་བཟུམ་གྱི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ན་གཞོན་ལམ་སྟོན་གྱི་མང་ཤོས་ར་རུང་ཨ་ལུ་དང་འབྲེལ་བ་དང་འཐབ་ཨ་ལུ་དང་གཅིག་ཁར་ལཱ་འབད་འབདཝ་ད་ལུ་ཨ་ལུ་ལུ་ཡང་འབྱུང་སྲིད་པས་ལགས། ཨ་ནི་བཟུམ་སྟབས་བདེཝ་མ་བདེཝ་ཏེ་བུམོ་གི་ཁ་ཐུག་ལས་འབད་རུང་འདྲ་ད་ཨ་ལུ་བུ་ཚུ་གི་ཁ་ཐུག་ལས་འབད་རུང་འདྲ་ཡང་ཨ་ནི་ལུ་དབྱེ་བ་མིན་འདུག་ལགས། གཉིས་ཆ་ར་ལུ་འབྱུང་སྲིད་པས། ད་ཨ་ནི་བཟུམ་གྱི་སྟབས་མ་བདེཝ་ཐོནམ་ད་ཡང་ཏེ་ང་བཅས་ནཱ་ཤེལ་ཊར་ནང་ལུ་ཏེ་མཉམ་འབྲེལ་གྱི་ཐོག་ལས་ལཱ་འབད་དེ་གིས་སྦེ་ཏེ་ང་བཅས་ཀྱི་ནཱ་ལས་རུང་ཨ་ནི་སྦེ་སར་བིསི་ནང་ལས་ཨ་ནི་སྦེ་བཅོས་ཚུགས་པས་ཟེར་ཞུ་ནི་སྦེ་ཨིན། ཏེ་ཧེ་མའི་བདུན་ཕྲག་ནང་སྒོ་འབྱེད་འབད་ཡོད་མི་ ལྟེ་བ་འདི་གཞི་བཙུགས་འབད་ནི་ནང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། I see these community centres as an expression really of a broader commitment. མི་སྡེ་ལྟེ་བ་ཚུ་རྐྱབ་མི་འདི་ཡང་གཞུང་གི་ཁ་ཐུག་ལས་ཨམ་སྲུ་དང་ཨ་ལུ་ཚུ་ཉེན་སྲུང་འབད་ནི་གིས་མ་དོ་བར་ཨ་ལུའི་ཐོབ་དབང་ཚུ་ཡར་དྲག་གཏང་ནི་ནང་རྒྱབ་སྐྱོར་ཡོད་པའི་རྟགས་ཨིན་མས། ཏེ་དུས་ཅི་ང་བཅས་ཀྱིས་མཉམ་འབྲེལ་གྱི་ལཱ་ཚུ་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་འབདཝ་ཨིན། We are celebrating in this year, 2024, 50 years of partnership. ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་བཀོད་མི་ནང་མི་སྡེ་ལྟེ་བ་ཚུ་ནང་ལས་ཞབས་ཏོག་ཚུ་ཕོ་སྐྱེས་དང་བུ་སྐྱེས་ཡང་ལེན་ཚུགས་ཟེར་ཨིན་མས། ཏེ་ན་ཧིང་གཞལམ་སྒང་ལུ་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་གནད་དོན་ཁག་ལྔ་སྙན་ཞུ་འབད་ནུག། དེ་བཟུམ་སྦེ་ན་ཧིང་རྒྱལ་ཁབ་ནང་འཁོད་ལུ་ཡོད་པའི་མི་སྡེ་ལྟེ་བ་10ནང་ལས་ཨམ་སྲུ་དང་བུམོ་18,000མ་ལངམ་ཅིག་གིས་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་གནད་དོན་ལས་བརྟེན་ཞབས་ཏོག་ཚུ་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྐྱེས་ལོ་32ལང་མི་ཕོ་སྐྱེས་ཅིག་གིས་སྐྱེས་ལོ་25ལང་མི་ཨམ་སྲུ་ཅིག་བསད་དེ་ཡོད་པའི་དོགས་པ་ལུ་བརྟེན་ཐིམ་ཕུག་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། ཏེ་བྱ་ངན་འདི་ཡང་ཁ་ཙ་དྲོ་པ་ཁམས་ཅིག་ཁར་ལྕང་སྒང་ཁ་སྨད་ཁ་ཐུག་གི་ས་གནས་ནང་ལུ་བྱུང་ཡོདཔ་ཨིན་མས། ཏེ་ཕྱི་རུ་ཆུ་ཚོད་5དེ་ཅིག་ཁར་ས་གནས་ནང་གི་མི་ཅིག་གིས་ཕུངམ་འདི་མཐོང་བའི་གི་ཤུལ་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། དེ་ལས་དོགས་པ་ཅན་ཕོ་སྐྱེས་འདི་ཕྱི་རུ་ཆུ་ཚོད་9དེ་ཅིག་ཁར་བཟུང་ཡོདཔ་ཨིན་མས། འགག་སྡེ་དང་འཁྲིལཝ་ད་དོགས་པ་ཅན་འདི་ཡང་པར་ཆས་CCTVནང་བལྟ་བའི་ཤུལ་ལུ་བཟུང་ཚུགས་ཅི་ཟེར་ཨིནམ་ད་དེ་ཡང་པར་ཆས་ནང་ལུ་ཕོ་སྐྱེས་འདི་ཨམ་སྲུ་འདི་དང་གཅིག་ཁར་གླ་འཁོར་ཅིག་ནང་ལས་ཐོན་ས་མཐོང་ཡོདཔ་མ་ཚད་དོགས་པ་ཅན་འདི་གི་ཁྱིམ་ནང་ཚུན་ཚོད་ཁྲག་ཤུལ་ཚུ་ཡང་མཐོང་ཡོདཔ་ཨིན་མས། ཏེ་འགག་སྡེ་དང་འཁྲིལཝ་ད་ཨམ་སྲུ་འདི་དང་དོགས་པ་ཅན་ཕོ་སྐྱེས་འདི་གི་བར་ན་འབྲེལ་བ་ག་ནི་ཡང་མིན་ནུག་ཟེར་ཨིན་མས། ཏེ་དེ་ཡང་དོགས་པ་ཅན་འདི་གིས་ཨམ་སྲུ་འདི་ལུ་ཁོ་སྡོད་སར་འགྱོ་གེ་ཟེར་སླབ་ད་ལུ་མོ་གིས་ཉན་མ་བཏུབ་ལས་ཙིགཔ་ཟ་བའི་ཤུགས་ཀྱིས་བསད་དེ་ཡོདཔ་སྦེ་ཁ་བཟེད་ནུག། ཏེ་ཁྲིམས་སྲུང་འགག་སྡེ་གིས་ཨམ་སྲུ་འདི་གི་མགུ་ཏོ་དང་གདོང་ཁ་ལུ་རྨ་ལེ་ཤ་བཏོན་ཡོདཔ་སྦེ་མཐོང་ཡོདཔ་ད་ད་ལྟོ་ཨམ་སྲུ་འདི་དང་བླངས་ཀྱི་ཐོག་ལས་བསད་བསདཔ་ཨིན་ན་མེན་ན་ཏན་ཏན་སྦེ་ཤེས་མ་ཚུགསཔ་ཨིན་མས། ཏེ་དེ་དང་གཅིག་ཁར་དོགས་པ་ཅན་འདིའི་བཟའ་ཚང་ཚུ་གིས་ཁྲིམས་སྲུང་འགག་པ་ལུ་ཕོ་སྐྱེས་འདི་སེམས་བརྟན་ཏོག་ཏོ་མེད་མི་ཅིག་ཨིན་ཟེར་བཤད་དེ་ཡོདཔ་མ་ཚད་འགག་སྡེ་གིས་བཀོད་མི་ནང་ཕོ་སྐྱེས་འདི་སེམས་ཁམས་དབྱེ་ཞིབ་ཀྱི་དོན་ལུ་བཏང་འོང་ཟེར་ཨིན་མས། ཏེ་ད་རེས་འགག་སྡེ་གིས་ཕུངམ་བརྟག་དཔྱད་འབད་མི་གི་སྙན་ཞུ་ལུ་སྒུག་དོ་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་གི་མི་སེར་ཚུ་གིས་སྤྱི་ལོ་2016ལས་ཞིང་ཆུ་དང་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ནི། སྤྱི་ལོ་2026ལས་ཞིང་ཆུ་དང་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་ཨིན་མས། ཏེ་དེ་ཡང་ཧེ་མའི་ཟླཝ་ནང་ལུ་རྫོང་ཁག་བདག་སྐྱོང་གིས་སྤྱི་འོག་དེ་གི་དོན་ལས་འཐུང་ཆུ་དང་གཅིག་ཁར་ལུ་ཞིང་ཆུའི་ལས་འགུལ་ཅིག་འགོ་བཙུགས་ཏེ་ཡོདཔ་ཨིན་མས། ཏེ་ད་རེས་སྤྱི་འོག་དེ་གི་ས་གནས་ལ་ལུ་ཅིག་ནང་ལུ་འཐུང་ཆུ་དང་ཞིང་ཆུ་གི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། རྩི་རང་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་འདི་ཚ་དྲོད་རན་ཏོག་ཏོ་སྦེ་ཡོདཔ་ལས་གནམ་སོ་ཁ་དང་དགུན་གྱི་འོད་མ་དེ་ལས་ཆོ་འཕྲུལ་ཟེར་མི་ཆུམ་གྱི་རིགས་ད་རུང་ཚོད་བསྲེ་ཚུ་གི་ཡོངས་གྲགས་ཡོད་པའི་གི་སྤྱི་འོག་ཅིག་ཨིན་པས། ཨིན་རུང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་གཡུས་ཁའི་མི་ཚུ་ཆུ་ཆུང་ཀུ་ཅིག་ཡོད་མི་འདི་ལུ་བརྟེན་དོ་ཡོད་རུང་དགུན་ཆུ་འདི་སྐམ་དོ་ཡོདཔ་ལས་མི་སེར་གྱིས་དགུན་གྱི་ལོ་ཐོག་དང་ཚོད་བསྲེ་གི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ས་གཞི་ཨེ་ཀར་ལས་བཅད་དེ་ལཱ་འབད་མ་ཚུགས་པར་བཞག་དོ་ཟེར་ཨིན་མས། ད་རེས་ཞིང་ཆུ་དང་འཐུང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་ལས་འགུལ་འདི་མཇུག་བསྡུ་བའི་ཤུལ་ཁྱིམ་གུང་པ་85གི་ས་གཞི་ཨེ་ཀར་300དེ་ཅིག་ལུ་ཕན་ཐོགས་ཚུགས་ནི་ཨིནམ་མ་ཚད་ད་རེས་བཟའ་སྤྱོད་མ་འབད་བར་ཡོད་མི་ས་ཆ་ཨེ་ཀར་85དེ་ཅིག་ཡང་ལོག་སྟེ་ར་ལཱ་འབད་ཚུགས་པའི་རེ་བ་འདུག། ཞིང་ཆུ་གསརཔ་འདི་ཡང་སྤྱི་འོག་ལས་ཀི་ལོ་མི་ཊར་8ལྷགཔ་ཅིག་གི་ས་ཁར་མཁར་པ་ནི་ལས་བཏོན་ནི་ཨིན་མས། पहिला चाहिँ यो हाम्रो तेदासु र भटे खोल्सा भन्छ, दुईटा खोल्साबाट पानी चलाउँछ। ཧེ་མ་འབད་བ་ཅིན་ཆུའི་རྐ་གཉིས་ཡོདཔ་ལས་ཆུ་མ་ལང་ལངམ་སྦེ་ཡོད་རུང་ད་རེས་འབད་བའི་སྒང་ལས་ཞིང་ཆུ་མ་ལངམ་སྦེ་དཀའ་ངལ་ཐོན་ཏེ་ཡོད། དེ་གིས་སྦེ་ང་བཅས་ཀྱི་སོ་ནམ་གྱི་ལཱ་ཚུ་རེ་བ་བསྐྱེད་དོ་བཟུམ་སྦེ་འབད་མི་ཚུགས་པས། ཨིན་རུང་ཞིང་ཆུ་གསརཔ་འདི་ལྷོད་པའི་སྒང་ལས་ང་བཅས་ལུ་ཕན་སྦོམ་སྦེ་ར་ཐོབ་ཚུགས། अब हामी सबै गाउँ बस्तीको मान्छेहरूलाई राम्रै हुन्छ होला भन्ने। धेरै साल दुःख भएको थियो पानीले गर्दा, अहिले अब नयाँ। ཞིང་ཆུ་ལངམ་སྦེ་མེད་པའི་དཀའ་ངལ་བྱུང་སྟེ་ལོ་དག་པ་ཅིག་སོང་ཡི། ཨིན་རུང་ལོ་གཅིག་དང་གཉིས་དེ་ཅིག་གི་ནང་འཁོད་ལུ་ར་ཞིང་ཆུའི་རྐ་གསརཔ་འདི་གིས་ཕན་ཐོགས་ཚུགས་པའི་རེ་བ་བསྐྱེད་དོ། དེ་བཟུམ་སྦེ་འཐུང་ཆུའི་རྐ་འདི་ཡང་སྐམ་སོངམ་ལས་ཆུ་དབོག་པར་ལམ་ཐག་རིང་ས་ལུ་འགྱོ་དགོ། लुगा धुने पानीहरू यस्तो दुःखहरू छ हामीलाई। ང་བཅས་ཨ་ཙི་ཡར་སོརསི་གི་སྦོ་ལོགས་ཁར་ཡོད་མི་འདི་ཚུ་འབད་བ་ཅིན་འདི་ཨ་ཙི་པོརོབ་ལེམ་ཨ་ནེམ་ཅིག་མེད། དེ་འབདཝ་ད་ཨ་ཙི་མར་ལས་ཕར་ཡོད་མི་འདི་ཚུ་ལུ་ཆུ་མ་པ་ལས་ར་མི་འགྱོ་བར་ཨ་ཙི་མར་ཨ་ནི་འབད་ནི་འདི་གིས་ད་འབདན་ཨ་ཙི་ཆུ་མངམ་སྦེ་འོང་བ་ཅིན་འདི་ང་བཅས་ག་ཅི་ཚོད་བསྲེ་གི་རིགས་འབད་རུང་དེ་ལས་ཨ་ནི་དཱན་ཆོ་ཊི་དཱན། ཏེ་ཆུའི་ལས་འགུལ་འདི་གི་དོན་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དངུལ་ཀྲམ་ས་ཡ་97ལྷགཔ་ཅིག་རྒྱབ་སྐྱོར་འབདཝ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་23གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་24གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་4པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17520045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་དང་གཞན་དངུལ་སྤྲོད་ལེན་ཚུ་QR ཀོཌ་ལག་ལེན་འཐབ་ཐོག་ལས་བཏབ་པའི་སྐབས་སི་ཀི་རིན་ཤོཊ་བཞག་ཐོག་ལས་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཨང་དང་སྦྲགས་ཏེ་གློག་འཕྲིན་ཁ་བྱང་contactus@ricb.bt ནང་ལུ་བཏང་གནང་ཟེར་ཨིན་མས། དེ་བཟུམ་གྱི་དངུལ་སྤྲོད་ལེན་གྱི་ཁ་གསལ་ཚུ་ཡང་ཤུལ་མམ་གྱི་ཟླཝ་གི་སྤྱི་ཚེས་5འི་ནང་འཁོད་བཏང་དགོཔ་ད་དེ་ཡང་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཚུ་ནང་ལུ་དུས་ཚོད་ཁར་སྙོམས་སྒྲིག་འབད་ཚུགས་ནི་གི་དོན་ལུ་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་2པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ཚར་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་ སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་འབད་བ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀིན་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཝའི་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་འགྱོ་གེ་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་ད་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ནང་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཚུ་བསྟེན་སྦེ། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤིག། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། མ་འབད། ཤུ། ཏུཤ། ཚུར་ཨ། ཏུཤ། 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 ཤུ། ཤོག་དེ་གི། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་བཟི་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་སྡོད་གེ། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་སྡོད་གེ། ཏེ་ཝའི། རོགས་འདི་གི་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནམ་རྩེདམོ་རྩེ་དགོ་པས། ད་ལྟོ་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་འབད་དེ། མོ། ཤོག་འདི་གི། འདི་གི་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝའི། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝའི། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་འདི་གི་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཀརྨ། ཁྱོད་ཚོད་མ་ཟ་ཐུབ་པ་ཤིག། ད་ཨ་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁོལ་མི་ཁོལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝའི། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་ཐུག་ས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རིས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ། ང་ཁོ་ད་རིས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་འཁོར་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་བཟུམ་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངལ་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་4པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17523045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་དང་གཞན་དངུལ་སྤྲོད་ལེན་ཚུ་QR ཀོཌ་ལག་ལེན་འཐབ་ཐོག་ལས་བཏབ་པའི་སྐབས་སི་ཀི་རིན་ཤོཊ་བཞག་ཐོག་ལས་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཨང་དང་སྦྲགས་ཏེ་གློག་འཕྲིན་ཁ་བྱང་contactus@ricb.bt ནང་ལུ་བཏང་གནང་ཟེར་ཨིན་མས། དེ་བཟུམ་གྱི་དངུལ་སྤྲོད་ལེན་གྱི་ཁ་གསལ་ཚུ་ཡང་ཤུལ་མམ་གྱི་ཟླཝ་གི་སྤྱི་ཚེས་5འི་ནང་འཁོད་བཏང་དགོཔ་ད་དེ་ཡང་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཚུ་ནང་ལུ་དུས་ཚོད་ཁར་སྙོམས་སྒྲིག་འབད་ཚུགས་ནི་གི་དོན་ལུ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་2པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་ཇ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་MB150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2་པ་ལས་5་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200་ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt་གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000་ནང་ལུ་འབྲེལ་བ་འཐབ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་སྤང་རི་ཟམ་པ་ལུ་འབྱུང་བ་སྤྱི་མདོས་ཀྱི་སྐུ་རིམ་གནང་ས་ལུ་སྙན་དར་ཕུལ་སྨོན་ལམ་བཏབ་པར་ཉིན་ལྟར་བཞིན་དུ་ར་མི་སྟོང་ཕྲག་ལས་བཅད་དེ་འཛོམས་དོ་ཡོདཔ་ཨིན་མས། བཀྲ་ཤིས་སྒང་རྩེ་ལུ་འཇམ་མཁར་རྒེད་འོག་ནང་ཞིང་ཆུའི་ལས་འགུལ་ལས་བརྟེན་ཏེ་མི་ཚུ་གིས་བཟའ་སྤྱོད་འབད་བཏུབ་པའི་ས་གཞི་ཚུ་ནང་ལུ་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱིས་ཐིམ་ཕུག་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལུ་སྦེ་ཉིན་གྲངས་དགུ་གི་རིང་ལུ་འབྱུང་བ་སྤྱི་མདོས་ཀྱི་སྐུ་རིམ་དབུ་བཞུགས་གནང་དོ་ཡོདཔ་ཨིན། ཏེ་ལོ་ལྟར་བཞིན་དུ་གནང་སྲོལ་ཡོད་མི་སྐུ་རིམ་འདི་ཁ་ཙ་ལས་འགོ་བཙུགས་ནུག། སྐུ་རིམ་འདི་ནང་ལུ་མི་སྟོང་ཕྲག་ལས་བཅད་མི་ཚུ་གིས་སྙན་དར་ཕུལ་སྨོན་ལམ་ཚུ་བཏབ་པར་དྲོ་པ་ཆུ་ཚོད་5་ལས་ར་གྱལ་གནང་སྟེ་སྦེ་སྒུག་དོ་ཡོདཔ་ཨིན་མས། ཏེ་སྐུ་རིམ་འདི་ཡང་རང་བཞིན་གྱི་རྐྱེན་ངན་དང་དུས་ཅི་རང་ལོ་གནམ་ལོ་ཤིང་ཕོ་འབྲུག་ལོ་ལུ་ལོ་སྐག་དང་བདུན་ཟུར་དེ་ལས་ཐུན་གསུམ་བརྩིས་ཏེ་སྦེ་ལོ་རྟགས་ངན་པ་ཕོག་མི་ཚུ་གི་བཟློག་ཐབས་ལུ་གནང་དོ་ཡོདཔ་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་ཚུ་ལུ་དབང་ཆ་བྱིན་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་མི་དང་བསྟུན་གཞལམ་སྒང་ལུ་མི་སྡེའི་ལྟེ་བ་གསརཔ་ཅིག་གཞི་བཙུགས་འབད་དེ་འདུག། ཏེ་དེ་འབདཝ་ལས་ཕོ་མོའི་དབྱེ་བ་ལས་བརྟེན་པའི་གི་རྩུབ་སྤྱོད་དང་ཉམས་རྒུད་བྱུང་མི་ཚུ་གིས་ལྟེ་བ་དེ་ནང་ལས་ཞབས་ཏོག་ཚུ་ལེན་ཚུགས་ནི་ཨིནམ་མ་ཚད་ལྟེ་བ་དེ་ནང་ལུ་མི་ངོམ་བརྒྱད་ཤོང་པའི་གི་སྡོད་གནས་ཚུ་ཡང་ཡོདཔ་ཨིན་མས། ལྟེ་བ་འདི་ཡང་གཞལམ་སྒང་ཁྲོམ་ཁར་ཡོདཔ་ད་ད་རེས་ལྟེ་བ་འདི་ནང་ཞབས་ཏོག་ཚུ་བྱིན་མི་འགོ་དཔོན་གཉིས་ཡོདཔ་ཨིན་མས། ཏེ་གཞལམ་སྒང་གི་ལྟེ་བ་འདི་བརྩིས་ཏེ་ད་རེས་རྒྱལ་ཁབ་ནང་འདི་བཟུམ་གྱི་མི་སྡེའི་ལྟེ་བ་10་ཡོདཔ་ཨིན་མས། The service offered by Renew CSC are as diverse as the ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཞབས་ཏོག་ཚུ་ཡང་མི་སྡེའི་དགོས་མཁོ་དང་འཁྲིལ་ཏེ་བྱིནམ་ཨིན། འདི་ཡང་མ་འོངས་པའི་མཐའ་དོན་ལུ་དམིགས་ཏེ་མིའི་ངོ་རྐྱང་དང་བཟའ་ཚང་ཚུ་ལུ་བསླབ་སྟོན་དང་ཁྲིམས་ཀྱི་གྲོགས་རམ་དེ་ལས་ལག་རྩལ་སྦྱོང་བརྡར་དང་གསོ་བའི་ཞབས་ཏོག་ཚུ་བརྩིས་ཏེ་ཞབས་ཏོག་ཆ་ཚང་སྦེ་བྱིན་དོ། Towards a brighter future. We are pleased to report there are མི་སྡེ་ལྟེ་བ་10ནང་ལས་མི་ངོམ་48000ལྷགཔ་ཅིག་ལུ་ཞབས་ཏོག་མ་འདྲཝ་ཚུ་བྱིན་དོ། དེ་བཟུམ་སྦེ་མི་སྡེ་ཚུ་ནང་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་སྟེ་ར་ཡོད། Support to numerous clients from 10 service centers. ད་རེས་གཞལམ་སྒང་ལུ་དེ་བཟུམ་གྱི་ལྟེ་བ་གཞི་བཙུགས་འབད་མི་ལུ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ད་in case like shelter home ནང་ལུ་ད་ཀེ་སེསི་ཌོ་མེསི་ཊིཀ་ཝའི་ལེནསི་གི་ཀེསི་གནམ་མེད་ས་མེད་ཀི་རི་ཊི་ཀཱལ་ཨ་ནི་བཟུམ་ཐོན་པ་ཅིན་ད་ཁྲིག་ཁྲི་ be it man འབད་རུང་ཝུ་མེན་འབད་རུང་ཅའིལཌ་འབད་རུང་ཁྲིག་ཁྲི་ཀེསི་ཨ་ནི་བཟུམ་ཀི་རི་ཊི་ཀཱལ་ཐོནམ་ད་ལུ་ད་ཁོང་ཁྱིམ་ནང་ལས་བདའ་བཏང་ཨ་ནི་བཟུམ་འབད་བ་ཅིན་ད་ང་བཅས་ཤེལ་ཊར་ཧོམ་གྱི་ཕེ་སི་ལི་ཊི་བྱིན་ཏེ་འབད་ལགས། ཨ་ནི་བཟུམ་གྱི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ཧེ་མའི་བདུན་ཕྲག་ནང་སྒོ་འབྱེད་འབད་ཡོད་མི་ལྟེ་བ་འདི་གཞི་བཙུགས་འབད་ནི་ནང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། I see these community centres as an expression really of a broader commitment. མི་སྡེ་ལྟེ་བ་ཚུ་རྐྱབ་མི་འདི་ཡང་གཞུང་གི་ཁ་ཐུག་ལས་ཨམ་སྲུ་དང་ཨ་ལུ་ཚུ་ཉེན་སྲུང་འབད་ནི་གིས་མ་དོ་བར་ཨ་ལུའི་ཐོབ་དབང་ཚུ་ཡར་དྲག་བཏང་ནི་ནང་རྒྱབ་སྐྱོར་ཡོད་པའི་རྟགས་ཨིན་མས། ཏེ་དུས་ཅི་ང་བཅས་ཀྱིས་མཉམ་འབྲེལ་གྱི་ལཱ་ཚུ་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་འབདཝ་ཨིན། We are celebrating in this year, 2024, 50 years of partnership. ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་བཀོད་མི་ནང་མི་སྡེ་ལྟེ་བ་ཚུ་ནང་ལས་ཞབས་ཏོག་ཚུ་ཕོ་སྐྱེས་དང་བུཚ་གིས་ཡང་ལེན་ཚུགས་ཟེར་ཨིན་མས། ཏེ་ན་ཧིང་གཞལམ་སྒང་ལུ་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་གནད་དོན་ཁག་ལྔ་སྙན་ཞུ་འབད་ནུག། དེ་བཟུམ་སྦེ་ན་ཧིང་རྒྱལ་ཁབ་ནང་འཁོད་ལུ་ཡོད་པའི་མི་སྡེ་ལྟེ་བ་10ནང་ལས་ཨམ་སྲུ་དང་བུམོ་18000མ་ལངམ་ཅིག་གིས་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་གནད་དོན་ལས་བརྟེན་ཞབས་ཏོག་ཚུ་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྐྱེས་ལོ་32ལང་མི་ཕོ་སྐྱེས་ཅིག་གིས་སྐྱེས་ལོ་25ལང་མི་ཨམ་སྲུ་ཅིག་བསད་དེ་ཡོད་པའི་དོགས་པ་ལུ་བརྟེན་ཏེ་ཐིམ་ཕུག་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། བྱ་ངན་འདི་ཡང་ཁ་ཙ་དྲོ་པ་ཁམས་ཅིག་ཁར་ལྕང་སྒང་ཁ་སྨད་ཁ་ཐུག་གི་ས་གནས་ནང་ལུ་བྱུང་ཡོདཔ་ཨིན་མས། ཏེ་ཕྱི་རུ་ཆུ་ཚོད་5དེ་ཅིག་ཁར་ས་གནས་ནང་གི་མི་ཅིག་གིས་ཕུངམ་འདི་མཐོང་བའི་གི་ཤུལ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། དེ་ལས་དོགས་པ་ཅན་ཕོ་སྐྱེས་འདི་ཕྱི་རུ་ཆུ་ཚོད་9དེ་ཅིག་ཁར་བཟུང་ཡོདཔ་ཨིན་མས། འགག་སྡེ་དང་འཁྲིལཝ་ད་དོགས་པ་ཅན་འདི་ཡང་པར་ཤེལ་སི་སི་ཊི་བི་ནང་བལྟ་བའི་གི་ཤུལ་ལུ་བཟུང་ཚུགས་ཅི་ཟེར་ཨིནམ་ད། དེ་ཡང་པར་ཤེལ་ནང་ཕོ་སྐྱེས་འདི་ཨམ་སྲུ་འདི་དང་གཅིག་ཁར་གླ་འཁོར་ཅིག་ནང་ལས་ཐོན་ས་ལུ་མཐོང་ཡོདཔ་མ་ཚད། དོགས་པ་ཅན་འདི་གི་ཁྱིམ་ནང་ཚུན་ཚོད་ལུ་ཁྲག་ཤུལ་ཚུ་ཡང་མཐོང་ཡོདཔ་ཨིན་མས། ཏེ་འགག་སྡེ་དང་འཁྲིལཝ་ད་ཨམ་སྲུ་འདི་དང་དོགས་པ་ཅན་ཕོ་སྐྱེས་འདི་གི་བར་ན་འབྲེལ་བ་ག་ནི་ཡང་མིན་ནུག་ཟེར་ཨིན་མས། དེ་ཡང་དོགས་པ་ཅན་འདི་གིས་ཨམ་སྲུ་འདི་ལུ་ཁོ་སྡོད་སར་འགྱོ་གེ་ཟེར་སླབ་ད་ལུ་མོ་གིས་ཉན་མ་བཏུབ་ལས་ཙིགཔ་ཟ་བའི་ཤུགས་ཀྱིས་བསད་དེ་ཡོད་པའི་ཁ་གསལ་ནུག། ཏེ་ཁྲིམས་སྲུང་འགག་སྡེ་གིས་ཨམ་སྲུ་དེ་གི་མགུ་ཏོ་དང་གདོང་གུ་ལུ་རྨ་ལེ་ཤ་བཏོན་ཡོདཔ་སྦེ་མཐོང་ཡོདཔ་ད་ད་ལྟོ་ཨམ་སྲུ་དེ་དང་བླངས་ཀྱི་ཐོག་ལས་བསད་བསདཔ་ཨིན་ན་མེན་ན་ཏན་ཏན་སྦེ་ཤེས་མ་ཚུགསཔ་ཨིན་མས། ཏེ་དེ་དང་གཅིག་ཁར་དོགས་པ་ཅན་དེའི་བཟའ་ཚང་ཚུ་གིས་ཁྲིམས་སྲུང་འགག་པ་ལུ་ཕོ་སྐྱེས་དེ་སེམས་བརྟན་ཏོག་ཏོ་མེད་མི་ཅིག་ཨིན་ཟེར་བཤད་ཡོདཔ་ད་འགག་སྡེ་གིས་བཀོད་མི་ནང་ཕོ་སྐྱེས་དེ་སེམས་ཁམས་དབྱེ་ཞིབ་ཀྱི་དོན་ལུ་བཏང་འོང་ཟེར་ཨིན་མས། ཏེ་ད་རེས་འགག་སྡེ་གིས་ཕུངམ་བརྟག་དཔྱད་འབད་མི་གི་སྙན་ཞུ་ལུ་སྒུག་དོ་ཡོདཔ་ཨིན་མས། ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ཕུན་ཚོགས་གླིང་གི་ས་གནས་སོར་ཆེན་ལུ་རྒྱ་གར་ལས་ཨིན་མི་སྐྱེས་ལོ་27ལང་མི་ཕོ་སྐྱེས་ཅིག་སྣུམ་འཁོར་འཇམ་པོ་ཊྲག་ཅིག་གིས་མནན་ཏེ་སྦེ་ཁ་ཐུག་མར་བསད་དཔ་ཨིན་མས། ཏེ་ཚེ་འདས་ཕོ་སྐྱེས་དེ་དྲན་ཐག་གི་ལས་མི་ཅིག་ཨིནམ་ད་དེ་ཁར་ཕོ་སྐྱེས་དེ་ཁོ་རའི་ཆ་རོགས་གཉིས་དང་གཅིག་ཁར་ལམ་བདའ་སྟེ་འགྱོ་དོ་ཡོད་ཟེར་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་ཁོང་ཕོ་སྐྱེས་གསུམ་ཆ་ར་ཆང་གིས་འགྲངས་ནུག་ཟེར་ཨིནམ་ད་ཚེ་འདས་ཀྱི་ཆ་རོགས་དེ་གིས་གཅིག་གིས་ཡང་ཚེ་འདས་དེ་ཡང་ལམ་ཡང་ལེགས་ཤོམ་སྦེ་འགྱོ་མ་ཚུགས་པར་ཡོད་ཟེར་བཤད་ནུག། ཏེ་ཕོ་སྐྱེས་དེ་ཊྲག་གི་རྒྱབ་ཁའི་གཡོན་ཁ་ཐུག་གི་འཁོར་ལོ་གིས་མནན་ཏེ་ཡོདཔ་ད་དེད་གཡོགཔ་དེ་གིས་དེ་འཕྲོ་ལས་སྣུམ་འཁོར་བཀག་ཞིནམ་ལས་ཁྲིམས་སྲུང་འགག་པ་འབོ་ཡོདཔ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་དེ་ཁར་ཆརཔ་ཤུགས་སྦེ་རྐྱབ་སྟེ་ཡོདཔ་མ་ཚད་ས་གནས་ནང་ལུ་ས་སྨུག་སྤུབས་ཏེ་སྦེ་གསལ་ཏོག་ཏོ་སྦེ་མ་མཐོང་པར་སྡོད་ཡོད་ཟེར་ཨིན་མས། ཏེ་སྣུམ་འཁོར་ཊྲག་དེ་ཕུན་ཚོགས་གླིང་ལས་ཐིམ་ཕུག་ཁ་ཐུག་ལུ་འགྱོ་བའི་སྒང་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཚེ་འདས་ཀྱི་ཕུངམ་དེ་རྒྱ་གར་ལུ་བཏང་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་གི་མི་སེར་ཚུ་གིས་སྤྱི་ལོ་2026ལས་ཞིང་ཆུ་དང་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་ཨིན་མས། དེ་ཡང་ཧེ་མའི་ཟླཝ་ནང་རྫོང་ཁག་བདག་སྐྱོང་གིས་སྤྱི་འོག་དེ་གི་དོན་ལས་འཐུང་ཆུ་དང་གཅིག་ཁར་ཞིང་ཆུའི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ཏེ་ད་རེས་སྤྱི་འོག་དེ་གི་ས་གནས་ལ་ལུ་ཅིག་ནང་ལུ་འཐུང་ཆུ་དང་ཞིང་ཆུ་གི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། རྩི་རང་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་འདི་ཚ་དྲོད་རན་ཏོག་ཏོ་སྦེ་ཡོདཔ་ལས་གནམ་སོ་ཁ་དང་དགུན་གྱི་འོད་མ་དེ་ལས་ཆོ་འཕྲུལ་ཟེར་མི་ཆུམ་གྱི་རིགས་ད་རུང་ཚོད་བསྲེ་ཚུ་གི་ཡོངས་གྲགས་ཡོད་པའི་གི་སྤྱི་འོག་ཅིག་ཨིན་པས། ཨིན་རུང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་གཡུས་ཁའི་མི་ཚུ་ཆུ་ཆུང་ཀུ་ཅིག་ཡོད་མི་འདི་ལུ་བརྟེན་དོ་ཡོད་རུང་དགུན་ཆུ་འདི་སྐམ་དོ་ཡོདཔ་ལས་མི་སེར་གྱིས་དགུན་གྱི་ལོ་ཐོག་དང་ཚོད་བསྲེ་གི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ས་གཞི་ཨེ་ཀར་ལས་བཅད་དེ་ལཱ་འབད་མ་ཚུགས་པར་བཞག་དོ་ཟེར་ཨིན་མས། ད་ ད་རེས་ཞིང་ཆུ་དང་འཐུང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་ལས་འགུལ་འདི་མཇུག་བསྡུ་བའི་ཤུལ་ཁྱིམ་གུང་པ་85གི་ས་གཞི་ཨེ་ཀར་300དེ་ཅིག་ལུ་ཕན་ཐོགས་ཚུགས་ནི་མ་ཚད་ད་རེས་བཟའ་སྤྱོད་མ་འབད་བར་ཡོད་མི་ས་ཆ་ཨེ་ཀར་85དེ་ཅིག་ཡང་ལོག་སྟེ་ར་ལཱ་འབད་ཚུགས་པའི་རེ་བ་འདུག། ཞིང་ཆུ་གསརཔ་འདི་ཡང་སྤྱི་འོག་ལས་ཀི་ལོ་མི་ཊར་8ལྷགཔ་ཅིག་གི་ས་ཁར་མཁར་པ་ནི་ལས་བཏོན་ནི་ཨིན་མས། पहिला चाहिँ यो हाम्रो चेदासु र भटे खोल्सा भन्छ, दुईटा खोल्साबाट पानी चलाउँछ। ཧེ་མ་འབད་བ་ཅིན་ཆུའི་རྐ་གཉིས་ཡོདཔ་ལས་ཆུ་མ་ལང་ལངམ་སྦེ་ཡོད་རུང་ད་རེས་འབད་བའི་སྒང་ལས་ཞིང་ཆུ་མ་ལང་པའི་དཀའ་ངལ་ཐོན་ཏེ་ཡོད། དེ་གིས་སྦེ་ང་བཅས་ཀྱི་སོ་ནམ་གྱི་ལཱ་ཚུ་རེ་བ་བསྐྱེད་དོ་བཟུམ་སྦེ་འབད་མི་ཚུགས་པས། ཨིན་རུང་ཞིང་ཆུ་གསརཔ་འདི་ལྷོད་པའི་སྒང་ལས་ང་བཅས་ལུ་ཕན་སྦོམ་སྦེ་ར་ཐོབ་ཚུགས། अब हामी सबै गाउँ बस्तीको मान्छेहरूलाई राम्रै हुन्छ होला भन्ने। धेरै साल दुःख भएको थियो पानीले गर्दा, अहिले अब नयाँ ཞིང་ཆུ་ལངམ་སྦེ་མེད་པའི་དཀའ་ངལ་བྱུང་སྟེ་ལོ་དག་པ་ཅིག་སོང་ཡི། ཨིན་རུང་ལོ་གཅིག་དང་གཉིས་དེ་ཅིག་གི་ནང་འཁོད་ལུ་ར་ཞིང་ཆུའི་རྐ་གསརཔ་འདི་གིས་ཕན་ཐོགས་ཚུགས་པའི་རེ་བ་བསྐྱེད་དོ། དེ་བཟུམ་སྦེ་འཐུང་ཆུའི་རྐ་འདི་ཡང་སྐམ་སོངམ་ལས་ཆུ་དབོག་པར་ལམ་ཐག་རིང་ས་ལུ་འགྱོ་དགོ། लुगा धुने पानीहरू यस्तो दुःखहरू छ हामीलाई। ང་བཅས་ཨ་ཙི་ཡར་སོརསི་གི་སྦོ་ལོགས་ཁར་ཡོད་མི་འདི་ཚུ་འབད་བ་ཅིན་འདི་ཨ་ཙི་པོརོབ་ལེམ་ཨ་ནེམ་ཅིག་མེད། དེ་འབདཝ་ད་ཨ་ཙི་མར་ལས་ཕར་ཡོད་མི་འདི་ཚུ་ལུ་ཆུ་མ་པ་ལས་ར་མི་འགྱོ་བར་ཨ་ཙི་མར་ཨ་ནི་འབད་ནི་འདི་གིས་ད་འབདན་ཨ་ཙི་ཆུ་མངམ་སྦེ་འོང་བ་ཅིན་འདི་ང་བཅས་ག་ཅི་ཚོད་བསྲེ་གི་རིགས་འབད་རུང་དེ་ལས་དྷན་ཆོ་ཊི་དྷན། ཏེ་ཆུའི་ལས་འགུལ་འདི་གི་དོན་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དངུལ་ཀྲམ་ས་ཡ་97ལྷགཔ་ཅིག་རྒྱབ་སྐྱོར་འབདཝ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་འཇམ་མཁར་རྒེད་འོག་ལྷ་ཁང་རྒྱབ་དང་ནང་མཁར་གཡུས་ཁའི་མི་ཚུ་གིས་ད་ལས་ཕར་བཟའ་སྤྱོད་འབད་བཏུབ་པའི་གི་ཁོང་རའི་ས་གཞི་ཚུ་ནང་ལུ་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་སི་མཱརཊ་ཨི་རི་གེ་ཤཱན་ཟེར་མི་ཞིང་ཆུའི་ལས་འགུལ་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་མི་ཚུ་ཞིང་ཆུ་མ་ལང་པའི་དཀའ་ངལ་ལུ་བརྟེན་ཏེ་མི་སེར་གྱིས་ར་ལྕང་ལཱ་རྐྱབ་ནི་གི་དུས་ཚོད་ཁར་ལུ་ལཱ་ཁག་བཏང་སྟེ་སྡོད་ནུག། ལྷ་ཁང་རྒྱབ་དང་ནང་མཁར་གཡུས་ཁའི་མི་ཚུ་གིས་ལོ་30ལྷགཔ་ཅིག་ལྕང་ལཱ་ཚུ་ཨོ་པཱན་ཨི་རི་གེ་ཤཱན་ཟེར་མི་ཞིང་ཆུའི་ལམ་ལུགས་བརྒྱུད་དེ་འབད་དེ་སྡོད་ནུག། ཨིན་རུང་མི་ཚུ་དང་འཁྲིལཝ་ད་ལམ་ལུགས་འདི་འཕྲལ་འཕྲལ་ར་རི་དྭགས་སེམས་ཅན་ཚུ་གིས་མེདཔ་བཏང་དོ་ཡོདཔ་ལས་ཆུ་ལུད་འགྱོ་བའི་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་བཤད་ཅི། དེ་མ་ཚད་མི་ཚུ་གིས་བཤད་མི་ནང་ཆུའི་རྐ་ཁར་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ནགས་ཚལ་དང་གྱེན་གཟར་དྲགས་ལས་ཕར་འགྱོ་དགོ་དོ་ཡོདཔ་ལས་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་བཞིན་ཆུ་མ་ལང་པའི་དཀའ་ངལ་ལས་བརྟེན་མི་ལ་ལུ་ཅིག་གིས་ཁོང་རའི་ཆུ་ཞིང་ཚུ་བཟའ་སྤྱོད་མ་འབད་བར་བཞག་ནུག། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འཇམ་མཁར་སྦྲང་དང་ནང་མཁར་གཡུས་ཚན་ཚུ་ནང་སི་མཱརཊ་ཨི་རི་གེ་ཤཱན་ཟེར་མི་ཞིང་ཆུའི་ལས་འགུལ་ཅིག་སྒོ་འབྱེད་འབད་དེ་འདུག། ཧེ་མའི་ཞིང་ཆུ་འདི་ཆརཔ་དུམ་གྲ་ཅིག་རྐྱབ་ཅི་ར་མེདཔ་ཐལ་ནི་ཡོད། ཏེ་ལོ་ལྟར་བཞིན་དུ་ར་ཚལ་མ་ཚུ་བསལ་དགོཔ་མ་ཚད་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོ། ཨིན་རུང་ད་ལས་ཕར་དེ་བཟུམ་གྱི་དཀའ་ངལ་ཚུ་མི་ཐོན་འོང་ཟེར་མནོཝ་མས། མ་གཞི་ད་རེས་ལྕང་ལཱ་རྐྱབ་ནི་འགོ་མ་བཙུགས་པར་ཡོད་རུང་ཞིང་ཚུ་ནང་ཆུ་སྦོམ་དྲགས་སྦེ་ལྷོད་ས་མཐོངམ་མས། ཏེ་ཆུ་འདི་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཡང་དེ་སྦེ་ར་ལྷོད་པའི་རེ་བ་ཡོད། ལྕང་ལཱ་རྐྱབ་ནི་གི་དུས་ཚོད་ཁར་དྲོ་པ་ཨ་རྟག་ར་ཆུ་ཡོད་ག་མེད་ག་བལྟ་བར་འགྱོ་དགོ། དེ་སྒང་ཆུ་མེད་པ་ཅིན་རྐ་ཁར་འགྱོ་དགོཔ་མ་ཚད་ག་དེམ་ཅིག་སྦེ་རང་རྐྱངམ་ཅིག་སྦེ་ཆུ་བཅོ་མ་ཚུགས་པ་ཅིན་ལོག་གཡུས་ཁར་འོང་སྟེ་ཆ་རོགས་ཚུ་འཁྱིད་འགྱོ་དགོ། ཨིན་རུང་ད་རེས་ཆུ་བརྟན་ཏོག་ཏོ་ཅིག་ཐོབ་ཡོདཔ་ལས་ང་བཅས་ལུ་ཕན་སྦོམ་སྦེ་ར་ཐོབ་པའི་རེ་བ་ཡོད། ཏེ་ཞིང་ཆུའི་ཡུར་བ་འདི་པར་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཨིནམ་ད་ཞིང་ཆུ་འདི་མེ་སེན་ཇར་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་སྟེ་འཛིན་སྐྱོང་འབད་ནི་ཨིན་མས། ཀི་ལོ་མི་ཊར་3ལྷགཔ་ཅིག་འབད་མི་ལྷ་ཁང་རྒྱབ་ཀྱི་ཞིང་ཆུ་འདི་འགྲོ་སོང་དངུལ་ཀྲམ་ས་ཡ་15ལྷགཔ་ཅིག་དང་ཀི་ལོ་མི་ཊར་4དེ་ཅིག་འབད་མི་ནང་མཁར་གྱི་ཞིང་ཆུ་འདི་འགྲོ་སོང་དངུལ་ཀྲམ་ས་ཡ་10བཏང་སྟེ་ཐོན་ཡོདཔ་ཨིན་མས། རྫོང་ཁག་དེ་ནང་དེ་བཟུམ་གྱི་ལས་འགུལ་གཉིས་ཆ་ར་འགོ་དང་པ་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་ཇ་པཱན་གཞུང་གིས་འབད་ནུག། ལས་འགུལ་དེ་ཡང་ན་ཧིང་སྤྱི་ཟླ་བདུན་པའི་ནང་འགོ་བཙུགས་མི་དང་བསྟུན་དུས་ཅི་ལོ་འགོ་བཙུགས་ཁམས་ཅིག་ཁར་མཇུག་བསྡུ་ཡོདཔ་ཨིན་མས། ཏེ་ལས་འགུལ་འདི་གིས་འཇམ་མཁར་རྒེད་འོག་གི་ཁྱིམ་གུང་པ་117གྱི་ཆུ་ཞིང་ཨེ་ཀར་200མ་ལངམ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་བཀྲ་ཤིས་སྒང་ཡང་གཉེར་རྒེད་འོག་གི་སོ་ནམ་པ་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཆུ་ཁ་སྦོང་སྒོ་རྒེད་འོག་ནང་ལུ་ཁ་ཙ་ཕྱི་རུ་རླུང་འཚུབ་འཕུ་མི་ལུ་བརྟེན་ཏེ་སྦེ་ཁྱིམ་གུང་པ་ལེ་ཤ་ཅིག་ལུ་ར་གནོད་སྐྱོན་རྐྱབ་སྟེ་འདུག། ཏེ་དེ་ཡང་ཁྱིམ་ལྔ་གི་ཁྱིམ་ཐོག་ཚུ་ཤུབས་བརྡལ་ཏེ་ཡོདཔ་མ་ཚད་གཞན་མི་ཁྱིམ་བཞི་གི་ཁྱིམ་ཐོག་ཕྱེད་ཀ་དེ་ཅིག་ཤུབས་བརྡལ་ནུག། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཁྱིམ་དག་པ་ཅིག་གི་གྱང་ཚུ་གུ་ལུ་ག་དྲམ་ཡང་ཕོག་ནུག་ཟེར་ཨིན་མས། ཏེ་ཆུ་ཁ་རྫོང་རབ་དང་གཞན་མི་འགོ་དཔོན་ཚུ་གིས་ས་གོ་ནང་འགྱོ་ཞིནམ་ལས་ལྟ་ཞིབ་ཚུ་འབད་བའི་ཤུལ་ལུ་ཉམས་རྒུད་བྱུང་མི་ཁྱིམ་གུང་པ་ཚུ་ལུ་ཏི་པ་དང་གུར་ཚུ་བྱིན་ནུག། ཏེ་དེ་བཟུམ་སྦེ་ནངས་པ་རྫོང་ཁག་གི་ཁ་ཐུག་ལས་བཅའ་ཤོག་ཚུ་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། ཏེ་དེ་མ་ཚད་ནངས་པ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཐིམ་ཕུག་ལུ་ཡོད་པའི་བདེ་སྲུང་ཡིག་ཚང་ལྟེ་བ་ལས་ཡང་རྒྱབ་སྐྱོར་ཚུ་ལེན་པའི་བསྒང་ར་འདུག། པདྨ་དགའ་ཚལ་ལུ་མི་ངོམ་གཉིས་ཀྱིས་དཀའཝ་སྤྱད་དེ་སྦེ་ལྕགས་ཀྱི་ཐོན་སྐྱེད་ཚུ་བཟོ་སའི་གི་འཕྲུལ་ཁང་ཅིག་བཙུགས་ཏེ་སྦེ་ད་རེས་ཟླཝ་བརྒྱད་ལང་དོ་ཡོད་རུང་ཁོང་འབད་སར་ཚོང་མགྲོན་པ་དེ་ཅིག་ར་འོང་མི་མེད་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཁོང་གིས་སླབ་མིའི་ནང་པདྨ་དགའ་ཚལ་གྱི་མི་ཚུ་གིས་ཁོང་གི་འཕྲུལ་ཁང་གི་སྐོར་ལས་ཧ་མ་གོ་བར་ལྕགས་ཀྱི་ཐོན་སྐྱེད་དེ་ཚུ་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ཉོཝ་མས་ཟེར་ཨིན་མས། སྐྱེས་ལོ་22ལང་མི་བཀྲ་ཤིས་དར་རྒྱས་ཀྱིས་ཁོ་རའི་ནུ་གཅུང་དང་གཅིག་ཁར་འཕྲུལ་ཁང་འདི་བཙུགས་ཡོདཔ་ད་དེ་ལུ་ཁོང་རའི་ཕམ་གྱིས་རྒྱབ་སྐྱོར་འབད་ནུག། ད་ལྟོ་ཚུན་ཚོད་ཁོང་འབད་སར་ལྕགས་འཐུ་ནིའི་དོན་ལུ་མི་དག་པ་རེ་འོངམ་མ་གཏོགས་གཞན་མི་ཐོན་སྐྱེད་ཚུ་བཟོ་སྟེ་ཡོད་རུང་ཉོ་མི་མེད་པར་དེ་སྦེ་ར་ལུས་དོ་ཡོདཔ་ཨིན་མས། སྤུ་ན་ཁ་ལུ་སྦྱོང་བརྡར་འབད་ཧེང་སྐལ་སྤྲོ་བ་ཅིག་བྱུང་ཡི་ཟེར་ཞུ་ནི་ཨིན། ཏེ་དེ་མ་ཚད་ནཱ་པདྨ་དགའ་ཚལ་དེ་བཟུམ་སྦེ་ས་གོ་ཅིག་མེད། དེ་བཟུམ་སྦེ་འགོ་བཙུགས་པ་ཅིན་མི་དྲག་ག་ཟེར་མནོ་སྟེ་ལཱ་འགོ་བཙུགས་ཏེ། ཏེ་དེ་འབདཝ་ད་མ་ཤེས་ལགས། ད་ལྟོ་འདི་འགོ་བཙུགས་འབད་ནི་འདི་མི་མང་ཤོས་ཅིག་གིས་ར་མ་ཤེས་དོ་འོང་ནི་མས། ད་ལྟོ་འདི་ཉོ་མི་ཡང་མ་ཐོན་ད་ཨིན་ཅི་མས། ད་རུང་ཁོ་གིས་སླབ་མིའི་ནང་དེ་སྦེ་ཚོང་ཉོ་མི་མ་འོང་མི་འདི་ཡང་འཕྲུལ་ཁང་གི་སྐོར་ལས་གསལ་བསྒྲགས་ཚུ་མ་འབད་མི་དང་འཕྲུལ་ཁང་འདི་གི་ས་གོ་ལུ་བརྟེན་ཏེ་འོང་ནི་མས་ཟེར་ཨིན་མས། ཏེ་འཕྲུལ་ཁང་འདི་ཤུ་མར་རྒེད་འོག་གི་འབོ་རང་ཕྱི་ལོག་གཡུས་ཚན་ནང་བཙུགས་ཡོདཔ་ཨིན་མས། ནཱ་བཞིན་དུ་མངམ་ར་སྤྲོ་འོང་མས། འབད་བ་ཅིན་ང་ཡང་ཨ་བཟུམ་སྤྲོ་བསྐྱེད་དེ་ལས་ཨ་བཟུམ་ལཱ་འགོ་བཙུགས་ཏེ་ད་ཚུན་ཚོད་མ་པ་ཉོ་མི་ཅིག་ཡང་མ་འོང་། ཨིན་དེ་འབད་རུང་ཏེ་ནཱ་པདྨ་རྫོང་ཁག་གི་མི་འདི་ཚུ་དེ་མ་ཚད་ནཱ་འབྲུག་ཧེལཔ་ཀྱི་མི་ག་ར་གིས་ང་བཅས་བཟུམ་སྦེ་ནཱ་བཞིན་འདི་ཚུ་ལུ་ཆ་རོགས་འབད་འོང་མནོ་བའི་རེ་བ་བསྐྱེད་དོ་ཟེར་ཞུ་ནི། ཁོང་གི་ཐོན་སྐྱེད་ཚུ་དགོ་འདོད་བསྐྱེད་མི་ལེ་ཤ་མི་ཐོན་ནི་ཨིན་རུང་ཁོང་གིས་འབད་བ་ཅིན་ད་རེས་དོན་ཅི་ཁྲོམ་ཁ་ལུ་བཟོ་སྐྲུན་གྱི་ལཱ་ཚུ་འབད་དོ་ཡོདཔ་ལས་ཁོང་ང་དག་པ་ཅིག་ཐོབ་པའི་རེ་ཆེ་བསྐྱེདཔ་ཨིན་མས། ད་རུང་ཚོང་མགྲོན་ཚུ་ཁོང་འབད་སར་འོང་བཅུག་ནིའི་དོན་ལུ་ཐོན་སྐྱེད་ཀྱི་གོང་ཚད་ཡང་བསམ་གྲུབ་ལྗོངས་མཁར་དང་འདྲན་འདྲ་སྦེ་རྐྱབ་དོ་ཡོདཔ་མ་ཚད་ཁྲལ་ཁྲལ་དེ་བ་དམའ་སུ་སྦེ་རྐྱབ་དོ་ཡོདཔ་ཨིན་མས། ད་རེས་ཁོང་སྤུན་ཆ་གཉིས་ཀྱི་འཕྲུལ་ཁང་འདི་ས་གནས་གཞན་ཁར་གཞུང་ལམ་གྱི་རྩ་བར་སྤོ་ནིའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཐིམ་ཕུག་སྤང་རི་ཟམ་པ་ལུ་འབྱུང་བ་བཅུད་སྡུད་ཀྱི་སྐུ་རིམ་གནང་ས་ལུ་སྙན་དར་ཕུལ་ནི་དང་སྨོན་ལམ་ཚུ་བཏབ་པར་ཉིན་ལྟར་བཞིན་དུ་ར་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། བཀྲ་ཤིས་གཡང་རྩེ་འཇམ་མཁར་རྒེད་འོག་ནང་ལུ་ཞིང་ཆུའི་ལས་འགུལ་ལས་བརྟེན་ཏེ་མི་ཚུ་གིས་བཟའ་སྤྱོད་འབད་བཏུབ་པའི་ས་གཞི་ཚུ་ནང་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་23གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་24གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་ཚུ་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17523045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་དང་གཞན་དངུལ་སྤྲོད་ལེན་ཚུ་QR ཀོཌ་ལག་ལེན་འཐབ་ཐོག་ལས་བཏབ་པའི་སྐབས་སི་ཀི་རིན་ཤོཊ་བཞག་ཐོག་ལས་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཨང་དང་སྦྲགས་ཏེ་གློག་འཕྲིན་ཁ་བྱང་contactus@ricb.bt ནང་ལུ་བཏང་གནང་ཟེར་ཨིན་མས། དེ་བཟུམ་གྱི་དངུལ་སྤྲོད་ལེན་གྱི་ཁ་གསལ་ཚུ་ཡང་ཤུལ་མམ་གྱི་ཟླཝ་གི་སྤྱི་ཚེས་5འི་ནང་འཁོད་བཏང་དགོཔ་ད་དེ་ཡང་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཚུ་ནང་ལུ་དུས་ཚོད་ཁར་སྙོམས་སྒྲིག་འབད་ཚུགས་ནི་གི་དོན་ལུ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ནམ་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ནམ་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ལྷན་ཁག་གི་ཏེ་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་ད་རིས་ད་ལྷན་ཁག་གི་ཁ་ཐུག་ལས་ད་ནཱ་ལས་ཕར་ཏེ་ང་བཅས་ར་ད་སྲིད་བྱུས་དང་ལམ་ལུགས་དེ་ལས་ཏེ་ཁས་བླངས་གསལ་བསྒྲགས་འབད་ཡོད་མི་གུ་གཞི་བཞག་སྟེ་གི་སྦེ་འདི་ནང་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཏེ་བྱོན་གནང་མི་འདི་ཏེ་ང་བཅས་ར་ནང་སྲིད་ལྷན་ཁག་ནང་ལས་ཏེ་མི་སྤྱི་བློན་པོ་ཏེ་ཚེ་རིང་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་བཙག་འཐུ་ནང་ལུ་བཅའ་མར་གཏོགས། དེ་ལས་བཙག་འཐུ་འདི་གྲུབ་ཞིནམ་ལས་ཚུར་ཏེ་ད་རིས་འདི་ནང་དོན་ནི་ལས་ནཱ་ལྷན་ཁག་གི་གོ་གནས་ཅིག་བཞེས་སྦེ་འབདཝ་ད་ལུ་ཏེ་འདི་ནང་ལུ་ནཱ་གི་ཁ་ཐུག་ལས་ད་རིས་ཏེ་དེ་སྦེ་ཕྱག་ལཱ་འདི་ཚུ་མཛད་དེ་གི་སྦེ་ད་རིས་བཙག་འཐུ་གྲུབ། དེ་ལས་ཨ་ནེམ་ཅིག་གི་ཏེ་གོ་གནས་ནང་ལུ་ལྷོད་དེ་གི་སྦེ་འབདཝ་ད་ལུ་སྤྱིར་བཏང་ད་ནཱ་ལས་ཕར་བཀའ་དྲིན་དགའ་ཚོར་ག་ཅི་ར་བསམ་ནི་རུང་དང་པ་ར་ཨ་ནི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ལགས། ད་ད་རིས་ངོ་སྤྲོད་ཀྱི་ཏེ་ལས་རིམ་གཟིགས་ཏེ་སྦེ་ཏེ་བཞུགས་མི་ཏེ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་དམིགས་བསལ་གྱི་འབྲུག་གི་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ང་བཅས་ར་ལུ་དམིགས་བསལ་གྱི་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་ད་དང་པ་ད་ང་རའི་གི་ཁ་ཐུག་ལས་བཀའ་དྲིན་བསམ་དགོ་མི་འདི་ད་འབྲུག་མི་ཡོངས་ལུ་ད་ང་བཅས་མི་སེར་དམངས་གཙོ་ཚོགས་པ་ལུ་འགོ་ཐོག་བཙག་འཐུ་དང་སྤྱིར་བཏང་བཙག་འཐུ་ནང་ལུ་ཏེ་རེ་བ་ལས་ལྷག་པའི་གི་ཏེ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་ཏེ་ད་རེས་གཞུང་སྐྱོང་གི་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་གི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་ད་ང་རའི་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་བསམ་དགོ་མི་འདི་ཏེ་ད་ང་བཅས་ར་བྱང་ཐིམ་ཕུག་འདེམས་ཁོངས་ནང་གི་རྒེད་འོག་སུ་ནཱ་རོ་གླིང་བཞི་བཀའ་དབང་དང་བྱང་ཁྲོམ་གྱི་མི་སེར་ཆ་ཁྱབ་ལུ་ཏེ་ང་ར་ལུ་ཐུགས་ཧྲིལ་བུ་གཏད་དེ་སྦེ་ཏེ་ད་དམ་རྒྱབ་སྐྱོར་ལེགས་ཤོམ་སྦེ་གནང་། དེ་ལས་དེ་དང་བསྟུན་ཏེ་མི་གི་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་སྟེ་སྦེ་ཏེ་ད་རིས་ང་ར་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་གནང་མི་འདི་ལུ་ཏེ་ང་རའི་གི་ཚེ་གཅིག་ལུས་གཅིག་ལུ་ར་ཏེ་བཀའ་དྲིན་བསམ་སྟེ་སྦེ་ར་སྡོད་འོང་། ཧིང་དྭངས་མའི་གི་དཀྱིལ་ལས་ར་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་ར་འབད་དེ་འབད་རུང་དགའ་ཚོར་སེམས་ཁར་བཞག་དམ་ཚིག་དཔང་དུ་བཙུགས་ཏེ་སྦེ་ཏེ་ད་ང་ར་ལུས་ཀྱི་ལྕོགས་སེམས་ཀྱི་དྲན་པ་འདི་མ་ཉམས་ཚུན་ཚོད་ཀྱི་རིང་ལུ་ཏེ་ད་ཁས་བླངས་ཀྱི་ཁུར་ཆ་འབག་དམ་ཚིག་གི་ཁ་བཙུགས་ཏེ་སྦེ་མི་དབང་མངའ་བདག་རིན་པོ་ཆེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མི་རྗེ་བློན་པོ་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་འདི་ཏེ་མ་བཏུབ་བཏུབ་སྦེ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཅིག་ཏེ་ནང་སྲིད་ལྷན་ཁག་ནང་ལུ་ཏེ་ནཱ་ཏེ་མི་རྗེ་བློན་པོ་གི་ཁ་ཐུག་ལས་ད་རིས་ཕྱག་ལཱ་རྩ་ཆེ་ཏོག་ཏོ་འདྲཝ་དེ་ལས་ད་རིས་ནངས་པ་ཏེ་དུས་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་རའི་ནང་སྲིད་ལྷན་ཁག་ནང་ལུ་ཏེ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་ལགས། ད་ང་བཅས་ལྷན་ཁག་འབད་བ་ལས་ཁུངས་འབད་བ་ཅིན་ཏེ་ལས་ཁུངས་ལྔ། ད་དེ་གུ་ཏེ་ང་བཅས་ར་གི་ཆོས་སྡེ་ལྷན་ཚོགས་དང་ཏེ་མི་སྡེ་ལས་ཚོགས་བཀལ་ཏེ་སྦེ་འབདཝ་ད་ལུ་ཡོདཔ་ཅིག་ལས་ཁུངས་དྲུག་དེ་ཅིག་བདུན་དེ་ཅིག་གི་རྩིས་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་འགན་ཁུར་ག་ར་རྩ་ཆེ་ཏོག་ཏོ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་རྩ་ཆེ་བའི་གི་ནང་ལས་ཏེ་ད་ང་བཅས་ར་གི་རྩ་ཆེ་ཤོས་འདི་ར་ཏེ་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་རེས་འགན་ཁུར་རྩ་ཆེ་ཏོག་ཏོ་འདི་ར་ཏེ་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ད་ང་བཅས་ཀྱི་རྒྱལ་ཁབ་འདི་ཏེ་རྒྱལ་ཁབ་འདི་ཏེ་ལེགས་ཤོམ་སྦེ་བདག་འཛིན་འབད་དེ་ད་ཕྱི་གི་དགྲ་ཚུ་ཐབས་ཀྱིས་སྦེ་བཏུལ། ནང་གི་མི་སེར་བྱམས་ཀྱིས་སྐྱོང་སྟེ་སྦེ་ང་བཅས་ཀྱི་རྒྱལ་ཁབ་འདི་ག་གི་འོག་ལུ་མ་ཚུད་པར་རང་དབང་དང་རང་བཙན་སྦེ་ཏེ་དགའ་བའི་གི་ཉིམ་ཤར་སྐྱིད་པའི་གི་བྲོ་འཁྲབ་སྟེ་ཏེ་དགའ་ཏོག་ཏོ་སྦེ་བཞག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་ནང་ལས་ད་ཨ་ནི་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་རྒྱལ་ཁབ་འདི་རྩ་བརྟན་དང་ཏེ་དགའ་སྐྱིད་ཀྱི་ངང་ལུ་བཞག་མི་འདི་ནཱ་ལས་ཕར་ལུ་ང་བཅས་ཀྱི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་ང་བཅས་ཀྱིས་གཅིག་འདི་བདག་འཛིན་འབད་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ན་ལུ་ཡོད་མི་གི་མི་འདི་ཚུ་ཏེ་ཉེན་སྲུང་དང་ལྡན་སྦེ་བཞག་ཚུགསཔ་སྦེ་འབད་ནི་འདི་ཨིན་ཟེར་ཞུ་ནི་ལགས། གཅིག་འདི་ང་བཅས་ར་ད་གཅིག་སྒྲིལ་དང་ཏེ་གཅིག་མཐུན་གྱི་ཐོག་ལུ་ཏེ་རྒྱལ་ཁབ་ནང་ལུ་ཡོད་མི་གི་མི་འདི་ཚུ་དགའ་སྐྱིད་དང་ཞི་བདེ་གི་ངང་ལུ་བཞག་ནི་འདི་ཏེ་ང་བཅས་ཀྱི་རྩ་ཆེན་ཁག་ཆེ་ཏོག་ཏོ་འདི་ང་བཅས་ཀྱིས་འདི་བཞག་སྟེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལམ་སེལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ར་རྩ་ཁྲིམས་ཆེན་མོ་ད་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་འབད་དེ་འབད་ཟེར་རུང་རྩ་ཚན་བཞི་པ་ནང་ལུ་ཏེ་དེ་ནང་ལུ་མ་བཏུབ་བཏུབ་སྦེ་ར་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ལམ་སེལ་འདི་ཉམས་སྲུང་འབད་ནི་དང་དེ་ལས་ཏེ་ང་བཅས་ར་གི་སྐད་ཡིག་འདི་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ར་ད་རིས་ནང་སྲིད་ལྷན་ཁག་གི་ཁ་ཐུག་ལས་ཏེ་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ཡང་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་གུ་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་སྲོལ་འཛིན་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་ཏེ་འོག་ལུ་ཏེ་ཚུདཔ་ཨིན་མས་ཟེར་ཞུ་ནི། ཏེ་ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབད་ནི་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་དེ་སྦེ་རྩིས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། སྤྱི་དང་མ་འདྲ་བའི་གི་རྒྱལ་ཁབ་ཅིག་ཨིན་ཟེར། ད་ཨ་ནི་འདི་ང་བཅས་ཀྱི་ལམ་ལུགས་སྲོལ་འདི་ཏེ་ད་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོ་ཟེར། ད་ཨ་ནི་བདག་འཛིན་འབད་ནི་གི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་ང་བཅས་ར་མི་འབྲུག་མི་རེ་རེ་བཞིན་དུ་ལུ་འགན་ཁུར་ཕོགཔ་ཟེར་ཞུ་ནི་ལགས། ཨ་ནི་ང་བཅས་ར་གི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་འདི་ང་བཅས་ཀྱི་ད་ལམ་ལུགས་སྲོལ་བཟང་པོ་འདི་ཚུ་ང་བཅས་ཀྱིས་མི་ཉམས་མི་འདི་གོང་འཕེལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་འགན་ཁུར་འགན་འཁྲི་འབག་སྟེ་སྦེ་ཏེ་ད་དེ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྱད་ཆོས་བཟང་པོའི་གི་ལམ་ལུགས་སྲོལ་སྤྱི་དང་མ་འདྲཝ་སྦེ་ཡོད་མི་འདི་ང་བཅས་ར་གི་མིག་གི་གདོང་ཁར་ར་ད་ལྟོ་ར་ཕངས་སི་སི་སྦེ་ཡལ་ཏེ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། ད་དེ་སྦེ་ཡལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་ཅིག་གིས་སླབ་ཨིན་ལགས། ད་ང་བཅས་ཀྱི་རོགས་ཁ་འདི་མ་ཤེས་རང་ཁ་འདི་སྦྱང་ཟེར། དེ་ལས་ད་མ་ང་བཅས་ར་གི་གདོང་ཁར་ཏེ་རོགས་ཀྱི་ལམ་ལུགས་སྲོལ་འདི་ད་རང་གི་ལམ་ལུགས་སྲོལ་ཁྱད་ཆོས་བཟང་པོ་འདི་ཚུ་ལུ་ང་བཅས་ཀྱིས་བརྩི་མཐོང་མ་བསྐྱེད་པར་དེ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཕངས་སི་སི་སྦེ་ར་ཏེ་ང་བཅས་ར་གི་གདོང་ཁ་ལུ་ཏེ་ད་ང་བཅས་ར་གི་ལམ་ལུགས་སྲོལ་འདི་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ལམ་ལུགས་སྲོལ་དང་སྐད་ཡིག་གོང་འཕེལ་གྱི་དོན་ལུ་ཏེ་ང་བཅས་ར་གི་ལྷན་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ག་ཅི་འབད་བའི་བསྒང་ཡོད་ཟེར་བ་ཅིན་དམིགས་བསལ་གྱི་ཏེ་ད་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ང་བཅས་ཀྱི་ལམ་ལུགས་སྲོལ་དེ་ལས་ཅིག་འདི་ང་བཅས་ཀྱི་ཁ་སྐད་རྫོང་ཁ་འདི་ཁག་ཆེ་ཟེར། ཨ་ནི་སླབ་ནི་དང་འབྲི་ནི་འདི་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ད་དུས་འཕྲལ་ལས་ཐོབ་ཚུགསཔ་སྦེ་ཏེ་ང་བཅས་ར་གི་རྒྱལ་ཁབ་ཕྱི་ནང་མེད་པའི་གི་མི་འདི་ཚུ་གིས་ཏེ་གོ་སྐབས་འདི་ནང་ལས་ལེན་ཏེ་སྦེ་འབད་ཚུགས་པའི་གི་དེམ་ཅིག་བཟོ་དགོ་པས་ཟེར་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ད་ལྟོ་ནང་སྲིད་ལྷན་ཁག་གི་ཁ་ཐུག་ལས་ད་འདི་ཚུ་གི་ཞིབ་འཚོལ་འདི་ཚུ་སྦེ་ཏེ་ལཱ་འདི་འགོ་བཙུགས་ཏེ་སྦེ་ད་ཡོདཔ་ཅིག་ཏེ་ད་དེ་ནང་ལུ་ང་བཅས་ཀྱིས་ལཱ་གི་བགོ་བཀྲམ་འདི་ཚུ་འབད་དེ་སྦེ་ལཱ་འབད་ནི་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་མ་པ་བློན་པོ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་དེ་ནང་ལུ་ཏེ་ང་བཅས་ར་ལམ་སེལ་དང་ཏེ་སྐད་ཡིག་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་སྔོན་མ་འབད་བ་ཅིན་ང་བཅས་ར་རྫོང་ཁག་གོང་འཕེལ་ལྷན་ཚོགས་ཟེར་ཨིན་ལགས། ཏེ་ད་རེས་འབད་བའི་སྒང་ལས་རྫོང་ཁག་གོང་འཕེལ་ལྷན་ཚོགས་འདི་ད་འདི་ང་བཅས་ར་ལས་ཁུངས་གཅིག་གི་འོག་ལུ་བསྡབ་སྦེ་འབདཝ་ད་ལུ་དེ་གིས་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་རྫོང་ཁག་གོང་འཕེལ་བཏང་ནི་འདི་ལུ་ཐོ་ཅིག་མི་ཕོག་ག་ཟེར་དེ་གིས་བར་ཆད་ཅིག་མི་རྐྱབ་ག་ཟེར་དེ་གིས་ད་རེས་ཕྱག་ལཱ་ཅིག་ག་དེ་སྦེ་མཛད་ཚུགས་ག་ཟེར་མི་ཅིག་ཏེ་དོགས་པ་ཅིག་ཆགས་འོང་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐོར་ལས་ག་ཅི་གསུང་ནི་ཡོད། ལགས་སོ། ཨ་ནི་ད་ད་ཅི་ང་གིས་དོན་ཚན་ཁག་ཆེ་ཏོག་ཏོ་ཨ་ནི་ལགས་ཅིག་ལགས་ཞུ་མ་ཚུགས་ཡོད་པས། ད་ཨ་ནི་ཐེངས་མ་ཨ་ནི་མ་ཞུ་བའི་གི་ཧེ་མ་ལུ་ཨ་ནི་ཅིག་ཞུ་གེ་ལགས། ཏེ་ད་ཅི་ང་བཅས་ར་མི་རྗེ་བློན་ཆེན་གྱི་ཨ་ནི་ཅིག་ཨིན། ད་ཅི་འདི་ད་ང་བཅས་ར་ད་ལྟོ་ད་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཚན་རིག་དང་འཕྲུལ་རིག་སྤེལ་ཁང་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་བཟོ་བཀོད་རིག་པ་དང་ཆོས་ཚན་ཚུ་ཁོང་གི་རྩ་གཞུང་གི་གྲངས་སུ་ལུ་བཙུགས་ཏེ་སྦེ་ཏེ་ད་ལྟོ་ཅིག་འདི་ལཱ་འབད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ད་ཨ་ནི་ཚུ་གི་དོན་ལུ་བརྗོད་དོན་དེ་ལས་ད་ང་བཅས་ར་གི་མ་གི་ཚན་རིག་དང་མཐོ་རིམ་སྤེལ་ཁང་གི་ཏེ་སློབ་གྲྭ་ཨ་ནཱ་ལུ་ཡོད་མི་གི་སློབ་དཔོན་འདི་ཚུ་ལས་ཏེ་ང་བཅས་ནང་སྲིད་ལྷན་ཁག་གི་ཁ་ཐུག་ལས་སྦེ་ཁོང་ལུ་སློབ་སྦྱོང་འདི་ཚུ་འབད་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་གི་ཏེ་བརྗོད་དོན་འདི་ཚུ་སློབ་སྦྱོང་འབད་ནི་འདི་ཚུ་ག་ར་ང་བཅས་ཀྱི་ཁ་ཐུག་ལས་སྦེ་ཏེ་ད་མ་ང་བཅས་CST གི་ཁ་ཐུག་ལུ་དེ་སྦེ་བཙུགས་འབདཝ་ད་དེ་ལས་ཕན་སྦོམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་དེ་ལས་ང་བཅས་ཀྱིས་ཅིག་ད་ཨིང་སྐད་ནང་ལས་ང་བཅས་ཀྱི་རྫོང་ཁ་ནང་ལུ་བཀོད་སྒྱུར་འབད་ནི་འདི་ད་ཧེ་མ་འབད་བ་ཅིན་ཚིག་འབྲུ་30000ཨིན་པས་ལགས། ཏེ་ད་ང་བཅས་ཀྱིས་30000གི་འདི་ད་དེ་གིས་ལང་མི་ཚུགས་པས་ཟེར་འབད་ཞིནམ་ལས་ད་དེ་ལས་ཡར་སེང་སྟེ་སྦེ་ང་བཅས་ཀྱིས་ད་ཚིག་འབྲུ་100000གུ་ཏེ་དེ་སྦེ་བཟོ་ནི་གི་ད་ལཱ་འདི་ཚུ་ང་བཅས་ཀྱིས་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ད་ཅི་ད་ལྟོ་ནཱ་གི་ད་དྲི་བ་འདི་ཏེ་ད་ཧེ་མ་འབད་བ་ཅིན་རྫོང་ཁག་གོང་འཕེལ་ལྷན་ཚོགས་ཟེར་ཏེ་དེ་སོ་སོ་ཅིག་སྦེ་ར་དེ་ནང་ལུ་དྲུང་ཆེན་ཅིག་བཙུགས་སྦེ་དེ་སྦེ་ད་ཡོད་པས། དེ་སྦེ་ནཱ་གིས་གསུངམ་ད་ལུ་དེ་ཐུགས་བདེན་ཟེར་ཞུ་ནི་ལགས། ཏེ་ད་ད་ལྟོ་ནཱ་གིས་དྲི་བ་ཨ་ནི་བཟུམ་ཅིག་གསུངས་སྦེ་འབདཝ་ད་ལུ་ཏེ་ད་ལྟོ་ཏེ་ད་ང་བཅས་ར་མི་གི་ལ་ལུ་ཅིག་གིས་དོགས་པ་བཞེས་ཏེ་སྦེ་སྡོད་ནུག་ལགས། ཝའི་ད་རྫོང་ཁག་གོང་འཕེལ་ལྷན་ཚོགས་འདི་མེདཔ་ཨིན་ན་ཟེར། ད་ག་ཏེ་ཡར་སོཔ་སྨོ་ཟེར། ད་ང་བཅས་ཀྱི་རྫོང་ཁག་འདི་ཏེ་ཡར་སེང་ནི་མེན་མས་པས། ད་རྫོང་ཁག་གོང་འཕེལ་ལྷན་ཚོགས་འདི་མེད་པས། ད་ག་ཡར་སོཔ་ཨིན་ན་ཟེར་ཏེ་ཐུགས་ཀྱི་དོགས་པ་དེ་སྦེ་བཞེས་ཏེ་སྦེ་བཞུགས་མི་འདུག་ཟེར་ཞུ་ནི་ལགས། ད་ནཱ་གིས་ད་ལྟོ་དྲི་བ་གསུངས་སྦེ་འབདཝ་ད་ལུ་དེ་གིས་གནམ་མེད་ས་མེད་ཀྱི་ཕན་ཐོགས་ནི་མས་ཟེར་ཞུ་ནི། ད་ང་བཅས་རྫོང་ཁག་གོང་འཕེལ་ཨ་ནི་ལྷན་ཚོགས་འདི་ཏེ་ཡལ་ཏེ་མ་འགྱོ་ཟེར་ཞུ་ནི་ལགས། ད་ཡལ་ཏེ་འགྱོ་ནི་མེན་མས། ད་རུང་ང་བཅས་ཀྱིས་ཏེ་ཁ་ཡལ་ཏེ་སྦེ་ཏེ་ད་ང་བཅས་ཀྱིས་ད་དཔེ་འབད་བ་ཅིན་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་འོག་ལུ་སྡེ་ཚན་གཉིས་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་སྡེ་ཚན་གཅིག་འབད་བ་ཅིན་རྫོང་ཁག་གོང་འཕེལ་སྡེ་ཚན་ཟེར། ཏེ་གཅིག་འདི་ཏེ་ད་ང་བཅས་ཀྱིས་ད་ཁ་སྐད་ཞིབ་འཚོལ་དང་ཁྱབ་སྤེལ་སྡེ་ཚན་ཟེར་ད་ཨ་ནི་སྡེ་ཚན་གཉིས་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་རྫོང་ཁག་གོང་འཕེལ་སྡེ་ཚན་གྱི་འོག་ལུ་འབད་བ་ཅིན་ད་ག་ཅི་ར་ཚུད་དེ་ཡོད་ག་ཟེར་བ་ཅིན་ད་དེ་ནང་ལས་ང་བཅས་ཀྱི་བརྡ་གཞུང་འདི་ཚུ་ཚིག་མཛོད་འདི་ཚུ་ཏང་ཡིག་འབྲི་ཐངས་འདི་ཚུ་དེ་ལས་མིང་ཚིག་འདི་ཚུ་དེ་ལས་ཨིང་སྐད་ནང་ལུ་རྫོང་ཁ་ནང་ལུ་ང་བཅས་ཀྱིས་བཀོད་སྒྱུར་འབད་ནི་སྦེ། དེ་ལས་ད་ང་བཅས་ར་ད་རེས་ཨང་ནི་ཅན་གྱི་རྒྱལ་ཁབ་ཀྱི་དུས་ཚོད་ནང་ལུ་འབདཝ་ད་ལུ་ད་ང་བཅས་ར་གི་ན་གཞོན་འདི་ཚུ་རྫོང་ཁ་ལྷབ་ནི་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་སྐྱེ་མི་ཅིག་སྦེ་བཟོ་དགོ་པས་ཟེར་ཞུ་ནི། ད་ཨ་ནི་གི་དོན་ལུ་ང་བཅས་ད་ད་ལྟོ་རྫོང་ཁག་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྦེ་ཏེ་ད་ཨ་ནི་ང་བཅས་ཀྱི་བསམ་འཕེལ་ཟེར་ད་ཨ་ནི་ང་བཅས་ར་ཨིང་སྐད་ནང་འབད་བ་ཅིན་ཀར་ཊུན་ཟེར་ཞུ་དགོ་པས་ལགས། ད་ཨ་ནི་གི་འདི་ང་བཅས་ཀྱིས་ཧེ་མ་ཏེ་ད་བམ་ཚན་བཞི་བཟོ་སྟེ་སྦེ་ཡོད་ལགས། ཏེ་ད་ཨ་ནི་ད་ད་རེས་ད་ང་བཅས་ཀྱིས་ལྔ་པ་འདི་གུ་སྦེ་དེ་སྦེ་བཟོ་བའི་བསྒང་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་སྡེ་ཚན་གཅིག་འདི་ཁ་སྐད་དང་ཞིབ་འཚོལ་ཁྱབ་སྤེལ་སྡེ་ཚན་ཟེར་མི་གི་ནང་ལུ་འབད་བ་ཅིན་འདི་ནང་ལུ་ད་རྫོང་ཁ་ནང་ལས་ཨིང་ལིཤ་ནང་ལུ་ཊཱནསི་ལེ་ཤཱན་འབད་ནི། དེ་ལས་རྫོང་ཁ་གི་ཡི་གུ་འདི་ཚུ་ལགས་ད་ང་བཅས་ར་ཀམ་པིའུ་ཊར་ནང་འབད་བ་ཅིན་ཊའིཔ་རྐྱབ་མས་པ་ལགས། ཨ་ནི་ཡི་གུ་འདི་ཚུ་ཡང་ཏེ་ད་ཨ་ནཱ་ལུ་བཙུགས་ནི་གི་དེ་འབད་དོ་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨ་ནི་རྫོང་ཁ་ད་རྫོང་ཁ་འདི་ཚུ་ཁྱབ་སྤེལ་བཏང་ནི་གི་ཏེ་རང་ལུགས་ཀྱི་ཏེ་ཨ་ནི་ཞིབ་འཚོལ་འདི་ཚུ་འབད་ནི་འདི་ཚུ་ག་ར་ང་བཅས་ཨ་ནི་ད་རྫོང་ཁ་ཁ་སྐད་ཞིབ་འཚོལ་དང་ཏེ་ཁྱབ་སྤེལ་སྡེ་ཚན་གྱི་ད་ཨ་ནི་གཉིས་ཀྱི་འོག་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་རྫོང་ཁག་གོང་འཕེལ་ལྷན་ཚོགས་འདི་ད་ང་བཅས་ཀྱིས་ཨ་ནི་སྡེ་ཚན་གཉིས་ཀྱི་འོག་ལུ་བཟོ་ཞིནམ་ལས་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་བཟོ་ཞིནམ་ལས་ལཱ་འདི་ཚུ་མ་བཏུབ་བཏུབ་སྦེ་འབད་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ས་གནས་གཞུང་གི་སྐོར་ལས་ཅིག་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ས་གནས་གཞུང་གི་ནང་ལུ་ཡང་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཅིག་ད་ལེ་ཤ་ཅིག་ར་ཐོནམ་ཨིན་མས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་བདག་སྐྱོང་དང་འབྲེལ་བའི་གི་ནོར་ཤུགས་འབད་རུང་མཐོ་ཤོས་ཅིག་ད་རིས་ས་གནས་གཞུང་ནང་ལས་ཏེ་འདི་ང་བཅས་ར་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལས་ཡང་ཏེ་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། དེ་ལས་ཅིག་ད་ང་བཅས་ར་འཆར་དངུལ་འདི་ཚུ་ཡང་ཏེ་དུས་ཚོད་ཁར་ལུ་དེ་ནང་ལུ་སྤྱོད་མ་ཚུགས་པས། ཏེ་འདི་ང་བཅས་ར་ལོ་ལྟར་རྩིས་ཞིབ་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་འདི་ཚུ་ཡང་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ས་གནས་གཞུང་གི་ནང་ལུ་ད་དེ་ནང་ལུ་ཐབས་ལམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ད་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་སེལ་ཏེ་གིས་སྦེ་ཕྱག་ལཱ་མཛད་ནི་ཨིན་ན། ད་རིས་འགན་ཁུར་འདི་ཏེ་ང་བཅས་ར་ནཱ་ནང་སྲིད་ལྷན་ཁག་ལུ་ཏེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐོར་ལས་ཅིག་ལགས། ལགས་སོ་ལགས། ད་ས་གནས་གཞུང་ཟེར་ཁ་སླབ་ད་ལུ་ང་བཅས་ས་གནས་གཞུང་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་ནང་ལུ་དེ་སྦེ་གསུངས་ཏེ་ཡོད་པས་ལགས། ས་གནས་གཞུང་འདི་གཞུང་དམར་ཤོག་གི་གཞུང་ཅིག་མེན་ཟེར། མི་སེར་གྱི་དོན་ལུ་ཐད་ཀར་དུ་ཏེ་ཕན་ཐོགས་པའི་གི་གཞུང་ཐག་ཉེ་ཤོས་ཀྱི་གཞུང་ཅིག་ཨིན་ཟེར། ད་གནམ་མེད་ས་མེད་ཀྱི་ཁག་ཆེ་ཟེར་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཏེ་ཧེ་མ་ང་བཅས་ར་གཞུང་གཉིས་པའི་གི་སྐབས་ལུ་དེ་ལས་ད་ང་བཅས་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་ཏེ་ད་ང་བཅས་ཀྱི་ས་གནས་གཞུང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་འཇུག་མ་དངུལ་ཟེར་འབུམ་ཁལ་རེ། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་གི་ས་གནས་གཞུང་ནང་ལུ་ཕྱག་ལཱ་གནང་མི་གི་ཁོང་ར་གི་ཏེ་ད་དངུལ་ཕོགས་འདི་ཚུ་ཡང་ད་གཞུང་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཁོང་ལུ་ཐོབ་ཐང་ཅིག་དགོ་པས་ཟེར། ལགས། ད་ཨ་ནི་གིས་འབད་ནི་ཁོང་གི་དངུལ་ཕོགས་འདི་ང་བཅས་ཀྱིས་ཏེ་ཡར་སེང་སྟེ་སྦེ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ད་ཁོང་ར་གིས་ཕྱག་ལཱ་གནངམ་ད་ལུ་ཏེ་ཡར་དང་མར་འགྱོཝ་ད་ལུ་གི་སྣུམ་འཁོར་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་དགོ་པས། ཏེ་དེ་གི་དོན་ལུ་ང་བཅས་ཀྱིས་ཏེ་ད་སྣུམ་འཁོར་བོ་ལེ་རོ་འདི་ཚུ་ཡང་ཕུལ། ད་ཨ་ནི་སྦེ་ང་བཅས་ཀྱིས་ཕུལ་འབདཝ་ད་ལུ་ས་གནས་གཞུང་ལུ་ཧེ་མ་གཞུང་གཉིས་པའི་གི་སྐབས་ལུ་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་འབད་འབདཝ་ད་ལུ་ཏེ་ཕན་སྦོམ་སྦེ་ཐོབ་ཡོད་པའི་གི་ལོ་རྒྱུས་དེ་སྦེ་སླབ་ཨིན་པས་ཟེར་ཞུ་ནི་ལགས། ལགས། ཏེ་ད་ས་གནས་གཞུང་ནང་ལུ་ཏེ་ནཱ་གིས་གསུང་དོ་བཟུམ་སྦེ་སྟབས་བདེཝ་མ་བདེཝ་ཚུ་སེལ་ནི་གི་དོན་ལུ་ཏེ་ཐབས་ལམ་ཅིག་ག་ཅི་ཡོད་ག་ཟེར་ད་ཨ་ནི་ཅིག་གསུང་གནང་སྟེ། ཏེ་ད་ས་གནས་གཞུང་ནང་ལུ་ཏེ་ད་ང་བཅས་ཀྱིས་ད་ལྟོ་ཁག་ཆེ་ཏོག་ཏོ་འདི་ར་ཏེ་ད་ལྟོ་དུས་འཕྲལ་ལས་འབད་དགོ་མི་འདི་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་པའི་གི་དུས་ཚོད་གུ་ལྷོད་དེ་སྦེ་འདུག་ཟེར་ཞུ་ནི། ད་ད་རིས་ནཱ་ཏེ་འདི་ནང་ལུ་སྟབས་བདེཝ་མ་བདེཝ་འདི་ཚུ་ས་གནས་གཞུང་ནང་ལུ་འདི་ཚུ་སེལ་ནི་གི་སྐོར་ལས་མ་བཏུབ་བཏུབ་སྦེ་གསུང་ནི། འདི་དང་གཅིག་ཁར་ལུ་ད་རིས་ཏེ་ནཱ་བློན་པོ་གི་ཁ་ཐུག་ལས་ཏེ་གནས་ཚད་དང་འདྲཝ་ཅིག་སྦེ་ཏེ་ག་ཅི་གསུངམ་སྨོ་ཟེར་བ་ཅིན་ད་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་ད་འཕྲི་སྣོན་མཛད་ནི་གི་སྐོར་ལས་ལོ་རྒྱུས་ཅིག་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས་ལགས། སྤྱི་ལོ་2009གི་ང་བཅས་ར་ཏེ་ས་གནས་གཞུང་གི་བཅའ་ཁྲིམས་འདི་ཏེ་སྤྱི་ལོ་2014ལུ་ཡང་འདི་ང་བཅས་ར་གིས་ཏེ་འཕྲི་སྣོན་ཅིག་མཛད་ཡི་ཟེར་ཞུ་ནི་ལགས། ད་ཏེ་འདི་ནང་ལུ་ག་ཅི་མཛད་འདུག་འགྱུར་བཅོས་ཅིག་ག་ཅི་འདུག་ཟེར་བ་ཅིན་ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་འཕྲི་སྣོན་མཛད་པའི་གི་ནམ་དུས་ལུ་ད་མི་སྟོབས་འདི་ཚུ་ཡང་ད་འདི་ནང་ལུ་བཟོ་རིག་པ་དང་ཏེ་རྩིས་འཛིན་པ་འདི་ཚུ་ཡང་ཏེ་ས་གནས་གཞུང་གི་ནང་ལུ་ཏེ་བྱིན་ནི་ཨིན་ཟེར་དེ་སྦེ་འདི་ཚུ་ཁས་ལེན་གྱི་སྦེ་འདུག་ལགས། ཨིན་རུང་འདི་ཚུ་ཏེ་བྱིན་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ས་གནས་གཞུང་ནང་ལུ་ཏེ་ང་བཅས་ར་གི་བཟོ་རིག་པ་འབད་རུང་རྩིས་འཛིན་པ་འབད་རུང་འདི་ཚུ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འཕྲི་སྣོན་མཛད་མི་འདི་གིས་དོ་རུང་ར་ད་འདི་བཟུམ་སྦེ་ར་མི་ལེགས་ག་ཟེར་བའི་གི་ཏེ་དྲི་བ་ཅིག་ཨིན་ལགས། འདི་གིས་འགྱུར་བཅོས་ཅིག་ག་ཅི་བཟུམ་ཅིག་ཏེ་འབག་འོང་ཚུགས་ག་ཟེར་མི་གི་དྲི་བ་ཅིག་ཨིན། ལགས་ལགས། ད་ག་ཅི་དང་པ་ར་ཨ་ནི་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་མི་གི་དོན་དག་ཁག་ཆེ་ཏོག་ཏོ་འདི་ཏེ་ད་ཧེ་མ་ས་གནས་གཞུང་གི་བཅའ་ཁྲིམས་2009ཅན་མ་འདི་ཏེ་ང་བཅས་ཀྱིས་གནམ་ལོ་2014ལུ་འཕྲི་སྣོན་ཚར་གཅིག་མཛད་ནུག་ལགས། ད་ལགས་ཨ་ནི་ལས་འབད་ད་ང་བཅས་ཀྱིས་འཕྲི་སྣོན་མ་མཛད་པར་ལུ་ཏེ་ལོ་10ཅིག་ཡར་སོང་ནུག་ཟེར་ཞུ་ནི་ལགས། ད་དུས་ཚོད་དང་འཁྲིལ་ཏེ་འབད་རུང་ས་གོ་གི་གནས་སྟངས་དང་འཁྲིལ་ཏེ་འབད་རུང་ད་ཨ་ནི་འཕྲི་སྣོན་མཛད་ནི་གི་དུས་ཚོད་རན་ར་རན་ཞིན་ནུག་ཟེར་ཞུ་ནི་ལགས། ཏེ་ད་ཨ་ནི་འཕྲི་སྣོན་མཛད་དགོ་མི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཨ་ནི་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ཏེ་ད་ང་བཅས་ཀྱི་རྩ་ཁྲིམས་ཆེན་མོ་དང་འཁྲིལ་ཏེ་ར་འབད་དེ་འབད་རུང་ད་དེ་ནང་ལུ་ཁོང་གིས་འབད་ནི་གི་འགན་ཁུར་སྦོམ་སྦེ་ཡོད་དེ་འབད་དེ་འབད་རུང་ད་གསལ་རི་རི་སྦེ་ད་རྒཔོ་ལུ་འགན་ཁུར་ཨ་ནི་སྦེ་ཕོགཔ་ཨིན་སྨ་རེ། ད་འབདན་ད་ས་གནས་གཞུང་གི་ནང་ལུ་དམངས་མི་ལུ་ཨ་ནི་སྦེ་ཕོགཔ་ཨིན་ཟེར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ལུ་ཨ་ནི་ཕོགཔ་ཨིན་ཟེར་གསལ་རི་རི་ཅིག་སྦེ་བཀོད་མ་ཚུགས་པས་ཟེར་ཞུ་ནི་ལགས། ལགས། ད་ཨ་ནི་ཚུ་གསལ་རི་རི་སྦེ་ཁོང་ར་ལུ་འགན་ཁུར་འགན་འཁྲི་འདི་ཕོག་སྦེ་ད་ང་བཅས་ཀྱིས་དེ་སྦེ་འཕྲི་སྣོན་མཛད་དེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་དེ་ནང་ལས་ང་བཅས་ར་ད་ཅི་གསུང་གྲོས་གནང་དོ་བཟུམ་སྦེ་དེ་ནང་ལུ་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་འདི་ཚུ་ང་བཅས་ཀྱིས་ཐོན་དགོཔ་མེད་ཟེར། རང་གི་འགན་ཁུར་འདི་ར་ཧྲིལ་ཧྲིལ་འབད་བ་ཅིན་ཁོང་ར་གིས་འབད་རུང་འགན་ཁུར་བཀལ་མི་བཀལ་འབག་མི་གིས་འབག་འབདཝ་ད་ལུ་མི་ཐོན་ཟེར་ཞུ་ནི་ལགས། ཏེ་ད་ནཱ་གིས་གསུང་གནང་སྟེ་ད་ཧེ་མ་མི་སྟོབས་མ་ལང་མི་གི་དེ་ལས་དེ་བཟུམ་སྦེ་ཉུང་ཤས་ཐོན་མི་གི་ཏེ་ལེ་ཤ་གསུང་གནང་སྟེ་དེ་ཐུགས་བདེན་ཟེར་ཞུ་ནི་ལགས། ད་ཅི་ང་བཅས་ར་གིས་ཨ་ནི་མཁྱེན་དགོཔ་འདི་ཨ་ནི་ཁག་ཆེ་བས་ལགས། ཨ་ནི་ང་བཅས་ཀྱི་ལོ་ལྟར་གྱི་སྙན་ཞུ་ནང་ལུ་སྟབས་མ་བདེཝ་འདི་མང་ཤོས་ཅིག་ས་གནས་གཞུང་ནང་ལས་ཐོནམ་མས་ཟེར་མི་འདི་ག་ཅི་སྨོ་ཟེར་བ་ཅིན་ས་གནས་གཞུང་ནང་ལུ་གྱངས་ཁ་མངམ་སྦེ་འདུག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་གྱངས་ཁ་འདི་ག་དེམ་ཅིག་འདུག་ག་ཟེར་བ་ཅིན་229དེ་ཅིག་ཚུད་དེ་སྦེ་འདུག་ཟེར་ཞུ་ནི་ལགས། ད་229ནང་ལས་འབདཝ་ད་ལུ་རྒེད་འོག་ཚོགས་སྡེ་ནང་ལུ་འབད་བ་ཅིན་ཏེ་རྒེད་འོག་205འབདཝ་ད་ལུ་ཏེ་མི་205ཨིན་པས་ཟེར་ཞུ་ནི། དེ་ལས་དེ་བཟུམ་སྦེ་ཁྲོམ་སྡེ་ཚོགས་སྡེ་ནང་ལུ་འབད་བ་ཅིན་མི་བཞི་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་རྫོང་ཁག་ཚོགས་འདུ་ནང་ལུ་ཏེ་མི་20དེ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསྡོམས་ཀྱིས་229འདུག་པ་ལགས། ད་ཨ་ནི་འབད་ནི་གི་གྱངས་ཁ་ར་མང་སྦེ་འགྱོ་ནི་གིས་འབད་ཞིནམ་ལས་ཏེ་ཉུང་ཤས་ཐོན་མི་ཅིག་འདི་ཨིན་པས་ཟེར། ད་ཅི་ནང་ལུ་ང་བཅས་ཀྱི་ས་གོ་ནང་ལུ་སྟབས་མ་བདེཝ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཁག་འབག་གི་ལཱ་ཅིག་འབད་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་དེ་ནང་ལུ་དང་པ་ལུ་ཀོན་ཊེཀ་ཊར་ཏེ་ད་ཁག་འབག་གི་ལཱ་འབད་མི་འདི་གིས་ཏེ་དུས་ཚོད་ནང་ལུ་འབད་མ་བཏུབ། ཏེ་དཀའ་ངལ་གཅིག་འདི་དེ་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ད་ང་བཅས་ར་གི་ཨ་ནི་ཌིསི་པིའུཊ་འདི་ཏེ་སྟབས་མ་བདེཝ་ཨ་ནི་རྙོག་འཛིང་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ཨ་ནི་ས་གོ་ནང་ལུ་ད་ང་བཅས་ར་གི་ནཱ་ལས་ཕར་ལམ་དང་ལམ་བཟུམ་ཅིག་འབད་དེ་འབད་རུང་ཆུ་གཡོར་བཟུམ་ཅིག་འབད་དེ་རུང་བཏོན་ཏེ་འགྱོཝ་ད་ལུ་ཏེ་ལ་ལུ་སྒེར་གྱི་ས་གོ་ནང་ལུ་ཕོགཔ་འབད་ནི་ལས་དེ་ལས་ཕར་ཁྱིམ་ཚང་གི་ཕར་གྱིས་ཉན་མ་བཏུབ་ཚུར་གྱིས་ཉན་མ་བཏུབ། ཨ་ནཱ་ལས་སྟབས་མ་བདེཝ་ཐོནམ་མས། ཨ་ནི་སྟབས་མ་བདེཝ་ཐོན་སྡོད་པ་ལས་བརྟེན་ཏེ་སྦེ་ཏེ་རྙོག་འཛིང་འདི་སེལ་སེལཝ་ཨིན་ན་ར་དེ་ལས་ལོ་ལྷག་སྦེ་ཡར་ལགས་སོ། དེ་ལས་ཨ་ནི་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ད་དྲི་བ་ལེ་ཤ་ཅིག་ཨ་ནི་འབདཝ་ད་ལུ་ད་ང་ཨིན་ན་ལས་མར་ད་དུས་ཚོད་ཅིག་ལེན་སྦེ་ལོག་སྟེ་ར་ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲིམས་འགལ་གྱི་སྐོར་ལས་ཅིག་ཞུ་དགོ་པས། པས་ཞུ་ནི་ལགས། ད་ཁྲིམས་འགལ་གྱི་སྐོར་ལས་ཟེར་ཏེ་ཞུ་འབདཝ་ད་ལུ་དེ་ནང་ལུ་ཅིག་ད་རིས་ང་བཅས་ར་མནོ་རྫས་དང་འབྲེལ་བའི་གི་ད་ཁྲིམས་འགལ་ད་བྱ་ངན་འབད་མི་འདི་ད་རིས་ང་བཅས་ར་མང་ཤོས་ཅིག་དེ་ནང་ལུ་ད་ང་བཅས་ར་གི་ན་གཞོན་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་ན་གཞོན་འདི་ཚུ་ད་མེདཔ་ཐལ་ས་གི་ས་གོ་འདི་ད་རིས་ད་ཨ་ནི་བཟུམ་མའི་གི་མནོ་རྫས་ལས་བརྟེན་ཏེ་གིས་སྦེ་དེ་སྦེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་ཏེ་ང་བཅས་ར་གི་འགན་ཁུར་འདི་ནང་སྲིད་ལྷན་ཁག་གིས་སྦེ་དེ་ནང་ལུ་ཕོགཔ་ལས་བརྟེན་ཏེ་གིས་སྦེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་གདོང་ལེན་སྦོམ་ཤོས་ཅིག་ལཱ་ཁག་ཤོས་ཅིག་ར་ད་ཨ་ནི་ཁྲིམས་འགལ་འབད་དེ་སྦེ་ད་དེ་གི་གྱངས་ཁ་འདི་ཡར་སེང་སྟེ་མར་ག་དེ་སྦེ་ཕབ་ནི་ཨིན་མི་ཟེར་མི་འདི་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་འདི་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ཏེ་ང་བཅས་ར་གི་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་དང་རྒྱལ་གཞུང་འབྲུག་གི་འགག་སྡེ་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཁོང་རའི་གི་འགན་ཁུར་དང་འགན་འཁྲི་འདི་ཚུ་འཐུས་མ་ཤོར་བར་རྩ་འགེངས་ཏེ་སྦེ་ར་ཏེ་ཕྱག་ལཱ་ཏེ་ཁོང་རའི་གི་ཐབས་ཤེས་རྣམ་པ་སྣ་ཚོགས་དེ་ལས་ཏེ་ད་ས་གོ་ནང་ལས་ཕར་ལུ་འཕྲུལ་ཆས་CCTV་ལོ་ཟེར་དེ་ལས་ང་བཅས་ར་གི་སྙན་ཞུ་འདི་ཚུ་ལྷོདཔ་ཅིག་དེ་འཕྲོ་ལས་དེ་ནང་ལུ་བྱོན་ཐབས་ཤེས་རྣམ་པ་སྣ་ཚོགས་སྟོན་གོ་བ་བརྡ་སྤྲོད་ཚུ་འབད་ཞིནམ་ལས་ཏེ་ཕྱག་མ་བཏུབ་བཏུབ་སྦེ་ཞུ་སྟེ་སྦེ་ད་ང་བཅས་ར་བཀོད་ཁྲིམས་བཀའ་འཛིན་དང་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་དེ་སྦེ་ཕྱག་ལཱ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ནཱ་གིས་གསུངས་གནང་དོ་བཟུམ་སྦེ་ཏེ་ང་བཅས་ཀྱིས་ལཱ་འབད་འབད་ཏེ་ང་བཅས་ར་གི་དེ་ནང་ལུ་ཏེ་དཀའ་ངལ་འདི་སྦོམ་སྦོམ་སྦེ་ར་ཐོན་ཏེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤྱི་ལོ་2023་ཏེ་ལོ་གཅིག་གི་ནང་འཁོད་ནང་ལུ་ཏེ་བྱ་ངན་ག་དེམ་ཅིག་བྱུང་ནུག་ག་སྟབས་མ་བདེཝ་ག་དེམ་ཅིག་ཐོན་སྦེ་མི་འཛིན་བཟུང་ག་དེམ་ཅིག་འབད་ནུག་ག་ཟེར་བ་ཅིན་3669་དེ་ཅིག་འཛིན་བཟུང་འབད་ནུག་ཟེར་ཞུ་ནི་ལགས། ད་འདི་ནང་ལུ་དཀའ་ངལ་ཅིག་ག་དེ་ལས་ཐོན་དོ་ག་ཟེར་མི་ཅིག་ཅིག་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ས་མཚམས་ཀྱི་རྒྱལ་སྲུང་ནང་ལས་ཕར་འབད་རུང་འདྲ་ཡི་དེ་ནང་ལུ་ད་ང་བཅས་ར་གི་ཉེན་སྲུང་དང་ལྡན་པའི་དེ་ནང་ལུ་སྲུང་རྒྱབ་འདི་ཚུ་ཡང་མ་བཏུབ་བཏུབ་སྦེ་ར་བཙུགས་ཏེ་གི་སྦེ་ཡོད་ལགས། ཨིན་རུང་ད་ང་བཅས་ར་གི་ལོ་གཅིག་བ་ལོ་གཅིག་འདི་ཡར་སེང་འགྱོ་དོ་བཟུམ་སྦེ་ར་ད་འདི་སྙན་ཞུ་དང་འཁྲིལ་ཏེ་གི་སྦེ་ར་དེ་སྦེ་ར་ཏེ་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གི་སྦེ་དེ་ནང་ལུ་ཏེ་ང་བཅས་ཀྱི་སྟབས་མ་བདེཝ་ཅིག་ག་ཏེ་ལས་བྱུང་དོ་ག་ཟེར་མི་ཅིག་ལགས། ལགས། ད་ས་གོ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ད་མང་ཆེ་ཤོས་ཅིག་ཐིམ་ཕུག་དང་ཕུན་ཚོགས་གླིང་ལུ་ཨིན་མས་ཟེར་ཞུ་ནི། ལགས། ད་ཨ་ནི་ད་ང་བཅས་ཀྱི་ན་གཞོན་ད་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན། གསུངས་གནང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གི་ད་ལྟོ་ཨ་ནི་ཁྲིམས་འགལ་གྱི་ལཱ་འདི་མང་ཤོས་ཅིག་འབདཝ་ད་ལུ་སྨྱོ་རྫས་གུ་སྦེ་ཐོན་ཏེ་སྦེ་འདུག་པ་ལགས། ལགས། ཏེ་སྨྱོ་རྫས་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་ར་འདི་ཨིན་ལགས། ད་སྨྱོ་རྫས་འཐུང་མི་ཚུ་ག་དེ་སྦེ་བཀག་ན་ག་དེ་སྦེ་མར་ཕབ་འབད་ན་ཟེར་མི་འདི་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ཚུ་ང་བཅས་ར་གི་སྨྱོ་རྫས་ལག་ལེན་འཐབ་མི་ཁྲིམས་འགལ་འབད་མི་འདི་ཚུ་ག་དེ་སྦེ་ཐོན་མི་ན་ཟེར་མི་འདི་དང་པ་ར་ང་བཅས་ཀྱིས་ཨ་ནི་འཚོལ་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་གཅིག་འདི་ད་ཕྲང་སྟེ་ར་ཞུ་བ་ཅིན་ད་ང་བཅས་ར་གི་དཔལ་འབྱོར་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ད་ལགས། དཔལ་འབྱོར་ཟེརཝ་ད་ལུ་ད་ཁོང་གིས་དེ་ནང་ལུ་ཏེ་ད་རོགས་ཟ་ས་ཁོང་ཟ་དགོ་ནུག། རོགས་འཐུང་ས་ལུ་ཁོང་འཐུང་དགོ་ནུག། རོགས་གྱོན་ས་ལུ་ཁོང་གྱོན་དགོ་ནུག། ད་ཨ་ནི་སྦེ་མེད་པའི་སྒང་ལས་ཏེ་ད་ཁོང་ར་གི་ནང་ལས་བཏོན་ནི་མེད་པའི་སྒང་ལས་དེ་ལས་ཨ་ནཱ་ལས་ལ་ལུ་གིས་ནག་ཚོང་འཐབ། ལ་ལུ་གིས་ཨརཝ་རྐུ་ནི་ཅིག་ད་དཔལ་འབྱོར་གྱི་དཀའ་ངལ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི། ལགས། ད་གཅིག་འདི་ང་བཅས་ར་གི་མི་སྡེ་གི་དཀའ་ངལ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། མི་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཕམ་ཡ་བྲལ་ཏེ་ཨ་ནི་འགྱོ། ཨ་ནི་འབདཝ་ད་ལུ་ཏེ་ད་ཨམ་སྲུ་དང་ཕོ་སྐྱེས་འདི་ཨ་ནི་ཁ་བྱལ་སྦེ་འགྱོ་བའི་སྒང་ལས་ཏེ་བར་ན་ལས་ཀྱི་ཨ་ལུ་འདི་ཏེ་ཡང་ཕར་འགྱོ་ནི་མེད་ཡང་ཚུར་འགྱོ་ནི་མེད་སྦེ་ཏེ་བདག་འཛིན་སྦེ་བསླབ་བྱ་བྱིན་མི་མེད་འབདཝ་ད་ལུ་ཏེ་གཅིག་དེ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ད་ང་བཅས་ར་ན་གཞོན་ལཱ་གཡོག་མེད་པའི་དཀའ་ངལ་ངོ་མ་ཅིག་འདི་ཨིན་མས་ཟེར་ཞུ་ནི་ལགས། ཏེ་ད་ན་གཞོན་འདི་ཚུ་ལཱ་གཡོག་འབད་ནི་ཁོང་ར་གི་སྤྲོ་བ་འདུག། ཨིན་རུང་ཏེ་ད་ལཱ་གཡོག་ཐོབ་མ་ཚུགས་པར་སྦེ་ལཱ་གཡོག་མེད་པའི་སྒང་ལས་ཁོང་ར་གི་དེ་ནང་ལུ་ཏེ་ད་ཟད་འགྲོ་བཏང་ནི་གི་དཀའ་ངལ་འདི་ཚུ་མེད་འབདཝ་ད་ལུ་ཏེ་ཨ་ནཱ་ལས་ཅིག་ཏེ་ཁོང་ར་གི་སྨྱོ་རྫས་ལུ་ཤུགས་ཐལ། དེ་ལས་ཏེ་ཨ་ནི་བྱ་ངན་ཚུ་ནང་ལུ་གྲལ་ཁར་གཏོགས་མི་འདི་ཅིག་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི། ད་ཅིག་འདི་ད་དེ་ཚེ་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་ད་རུང་དྲི་བ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་མི་མང་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་གཞུང་ག་དེ་ནང་ལུ་ཏེ་བྱོན་ཏེ་གི་སྦེ་དེ་སྦེ་ཞུ་ད་ཡི། སྲིད་དོན་ཚོགས་པ་ག་དེ་ནང་ལུ་བཅའ་མར་གཏོགས་མི་འདི་ཚུ་སྦེ་དེ་སྦེ་ཞུ་ད་ཡི་ལགས། ད་ང་བཅས་ར་གིས་ཅིག་མི་སེར་ལུ་ག་ཅི་ཞུ་སྨོ་ཟེར་བ་ཅིན་ད་ང་བཅས་ར་གི་མི་མང་ཞབས་ཏོག་འདི་ག་དེ་འགྱོ་འགྱོ་ག་དེ་ཕུལ་ཚུགས་ཚུགས་ཏེ་ང་བཅས་ར་ཕྱག་ཞུ་སྟེ་གི་སྦེ་དེ་སྦེ་ཕུལ་ནི་ཨིན་ཟེར་ཏེ་དེ་སྦེ་ར་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་རུང་དེ་ནང་ལུ་ཁས་བླངས་འབད་རུང་མི་སེར་ད་ང་བཅས་ར་མི་མང་ཞབས་ཏོག་ཕུལ་ནི་འདི་ཏེ་དེ་ཚེ་ཁ་ལུ་དེ་ཚུ་ཕུལ་ཚུགསཔ་སྦེ་ར་འབད་ནི་ཨིན་ཟེར་ཁས་བླངས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་ཏེ་བློན་པོ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་ཞབས་ཏོག་ཏེ་ག་ཅི་བཟུམ་ཅིག་ད་ད་རིས་ཏེ་མ་འདྲཝ་ཅིག་སྦེ་ར་ཕུལ་ནི་གི་དེ་ཚུ་ཡང་ཐུགས་བཞེད་ཅིག་གནང་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་ ང་བཅས་ནཱ་གིས་གསུངས་གནང་དོ་བཟུམ་སྦེ་ཨིན། ད་དེ་སྒང་ང་བཅས་ར་ད་སྐུལ་སྒྲ་ནང་ལས་ཕར་འགྱོ་འབདཝ་ད་ལུ་མི་ལུ་ག་ཅི་ཞུ་ཡི་ག་ཟེར་བ་ཅིན་ད་ང་བཅས་ཀྱིས་གཅིག་དང་མ་འདྲཝ་སྦེ་ལཱ་འབད་ནི་ཟེར་ང་བཅས་ཀྱིས་འབད་ཚུགསཔ་རྐྱབ་ཚུགསཔ་ཟེར་ང་བཅས་ཀྱིས་དེ་སྦེ་ཏེ་ཁ་བཟེད་དེ་སྦེ་ཏེ་ད་ང་བཅས་ཀྱིས་དེ་ནང་ལུ་བཅའ་མར་གཏོགས་ཅིག་མི་སེར་གྱིས་འབད་དེ་འབད་རུང་ཐུགས་གཏད་དེ་སྦེ་ང་བཅས་ལུ་རྒྱབ་སྐྱོར་གནང་། ད་རེས་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་ཏེ་སྦེ་གནང་ཡི་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱིས་མི་སེར་གྱི་ཞབས་ཏོག་འདི་ལུ་ཐོ་མ་ཕོགཔ་སྦེ་ང་བཅས་ཀྱིས་ཁོང་གི་མཐུན་རྐྱེན་འདི་ཚུ་བྱིན་ཚུགསཔ་སྦེ་འབད་དགོ་པས་ལགས། ཞབས་ཏོག་འདི་ཚུ་བྱིན་ཚུགསཔ་སྦེ། ད་ཨ་ནི་གི་དོན་ལུ་ཏེ་ད་ང་བཅས་ར་གི་ནགས་ཚལ་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ནགས་ཚལ་ལྷན་ཁག་ནང་མེན་པར་ད་ང་བཅས་ར་ད་ལྟོ་ལྷན་རྒྱས་ཆ་ཁྱབ་ཀྱི་བཟུམ་ཅིག་གི་ས་གོ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་མི་རྗེ་བློན་ཆེན་ཁོ་རའི་གི་ཁ་ཐུག་ལས་ཏེ་བཀའ་ལོགས་སུ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མེན་ལཱ་འདི་དུས་ཚོད་ནང་ལུ་འགོ་བཙུགས་གནང་ཟེར། དུས་ཚོད་ནང་ལུ་མཇུག་བསྡུ་གནང་ཟེར། ཏེ་བར་ན་ལས་ང་བཅས་ཀྱིས་ཏེ་ད་རྩིས་བདའ་གཏང་དགོ་སྨ་རེ་ཟེར། ད་ཨ་ནི་སྦེ་ཏེ་ཅིག་ཁོ་གིས་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་ཏེ་ད་བློན་ཆེན་གྱིས་ག་ཅི་གསུངས་གནང་ཡི་ག་ཟེར་བ་ཅིན་ད་དྲོ་པ་ཆུ་ཚོད་9་ལས་འགོ་བཙུགས་ཏེ་སྦེ་ཕྱི་རུ་ཆུ་ཚོད་5་ཟེརཝ་ད་ལུ་ཆུ་ཚོད་9་ལུ་ཡིག་ཚང་ནང་ལྷོདཔ་ཅིག་གིས་མི་བཏུབ་ཟེར། ཆུ་ཚོད་9་ཟེར་བ་ཅིན་ཆུ་ཚོད་8་དང་ཕྱེད་དེ་ཅིག་ལུ་ཡིག་ཚང་ནང་ལྷོད་སྦེ་ཤོག་ཟེར། ཆུ་ཚོད་9་ཀྲིག་ཀྲི་ལུ་དེ་ལས་ཏེ་ང་བཅས་ཀྱི་ལཱ་འདི་ཞལ་འཛོམས་ཨིན་རུང་འགོ་བཙུགས་ཚུགསཔ་སྦེ་དེ་སྦེ་འབད་དགོ་ཟེར། ད་ཨ་ནི་སྦེ་གསུངས་ཏེ་སྦེ་གནང་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ཀྱི་དུས་ཚོད་འདི་གནམ་མེད་ས་མེད་ཀྱི་ང་བཅས་ར་ལྷན་རྒྱས་ཆ་རོགས་ག་ར་གི་ཁ་ཐུག་ལས་དུས་ཚོད་འདི་ཁག་ཆེ་ཏོག་ཏོ་སྦེ་དེ་སྦེ་བརྩི་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཀྱི་བདུན་ཕྲག་གི་ང་བཅས་ར་གི་ཨ་ནི་བདུན་ཕྲག་གི་སྙན་ཞུ་འདི་ལགས། ད་ང་བཅས་བདུན་ཕྲག་དང་པམ་ནང་ལུ་ཉིནམ་དང་པ་ནང་ལུ་ལཱ་ག་ཅི་འབད་ནི་སྨོ། གཉིས་པ་ནང་ལུ་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ག་ཅི་ཐོན་གྲུབ་འབྲས་ག་ཅི་ཐོན་མ་སོང་སྨོ་ཟེར་ཨ་ནི་ཚུ་སྙན་ཞུ་ཡང་ང་བཅས་ར་གི་མི་རྗེ་བློན་ཆེན་ལུ་ཕུལ་དགོ་ཟེར་ཞུ་ནི་ང་བཅས་ཡར་ལུ། དེ་ལས་ཤུལ་མ་གི་བདུན་ཕྲག་ནང་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ཚུ་ཉིནམ་དང་པ་གཉིས་པ་གསུམ་པ་ནང་ལུ་ག་དེ་འབད་ནི་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་སྦེ་ཕུལ་དགོ་ཟེར་ཞུ་ནི་ལགས། ཏེ་གཅིག་ང་བཅས་ཀྱི་བདུན་ཕྲག་གི་སྙན་ཞུ་འདི་དེ་སྦེ་ཨིན་ཟེར། ད་གཅིག་ང་བཅས་ཀྱི་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་ནང་ལུ་ལགས། ད་ནཱ་ཞལ་འཛོམས་ཚོགས་འབདཝ་ད་ལུ་ཏེ་ད་ང་བཅས་ཀྱི་ད་ལྟོ་ང་བཅས་ར་ང་བཅས་ལྷན་རྒྱས་ཆ་ཁྱབ་སྦེ་ད་སྤྱི་ཚོགས་ཀྱི་འཐུས་མི་གི་གྲངས་སུ་ལུ་ཚུདཔ་ཨིན་པས་ལགས། ད་ཨ་ནི་སྦེ་ཚུད་སྦེ་འབདཝ་ད་ལུ་ཏེ་ད་དེ་ནང་ལུ་ཏེ་ང་བཅས་ར་གིས་ད་ང་བཅས་ཀྱི་ངལ་གསོ་ཐོབ་ཐབས་འདུག་པ་ལགས། ད་དཔེར་ན་འབད་བ་ཅིན་ང་བཅས་ལོ་ལྟར་གྱི་ངལ་གསོ་ཟེར་ང་བཅས་ར་ཤི་རྐྱེན་ལས་བྱུང་མི་གི་ངལ་གསོ། དེ་ལས་རང་གི་ཨམ་སྲུ་ཚུ་ཨ་ལུ་སྐྱེ་བ་ཅིན་དེ་གི་ངལ་གསོ། ཏེ་ཕོ་སྐྱེས་ཀྱི་ཏེ་པེ་ཊར་ནི་ཊི་ལིབ་ཟེར། དེ་ལས་མེ་ཌི་ཀལ་ལིབ་ཟེར། དེ་ལས་ང་བཅས་ཨ་ནི་བཟུམ་སྦེ་རང་གི་ད་ཨམ་སྲུ་འདྲཝ་ཕོ་སྐྱེས་འདྲཝ་ན་སྟེ་སྦེ་ཕར་ཉེན་གཡོལ་སྦེ་འགྱོ་དགོ་པའི་གི་ངལ་གསོ་ཐོབ་ཐངས་བསྡོམས་ཀྱིས་དྲུག་དེ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་རྗེ་བློན་ཆེན་གྱིས་དེ་ཚེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་དེ་ཚོགས་སྦེ་འབདཝ་ད་ལུ་ག་ཅི་གསུངས་ཏེ་སྦེ་གནང་ཡི་ག་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཀྱི་ལཱ་ཁག་ཅིག་ནང་ཕར་འགྱོ་བའི་གི་དུས་ཚོད་ཨིན་པས། ད་ང་བཅས་ཀྱིས་མི་སེར་ལུ་ཁས་བླངས་མང་ཧེ་དེ་ཕུལ་ཞབས་ཏོག་བྱིན་ནི་ཟེར་ལཱ་རྩ་འགེངས་འབད་ནི་ཟེར་སླབ་སླབ་ཨིན་ཟེར། ཏེ་བློན་ཆེན་ཁོ་ར་བཟུམ་ཅིག་འབད་བ་ཅིན་ཨ་ནཱ་ལས་ཡོད་མི་གི་ངལ་གསོ་འདི་ཚུ་ཅིག་མི་དགོ་ཟེར། ཏེ་ཁྱེད་ལྷན་རྒྱས་ཆ་ཁྱབ་ག་དེ་སྦེ་སྨོ་ཟེར་དྲིས་འབདཝ་ད་ལུ་ཏེ་ང་བཅས་ག་ར་ཞལ་ཆེམས་བྱུང་ཡི་ཟེར་ཞུ་ནི་ལགས། ད་ཨ་ནཱ་ལུ་ཡོད་མི་གི་ངལ་གསོ་འདི་ཚུ་ང་བཅས་ཀྱིས་ཕུལ་དོ་ཅིག་ར་མིན་འདུག་ཟེར། ད་ཐ་ན་ལུ་གཟའ་ཉིམ་དང་ཟླཝ་ར་ཨིན་ཏེ་འབད་དེ་འབད་རུང་ང་བཅས་ཀྱིས་མི་སེར་གྱི་དོན་ལུ་ཞབས་ཏོག་འདི་ཚུ་དུས་ཚོད་ནང་ལུ་ཐོབ་ཚུགསཔ་སྦེ་ཕུལ་ནི་གི་སྦེ་ཏེ་ང་བཅས་ཀྱིས་ད་དེ་ཚུ་ངལ་གསོ་མི་ལེན་ནི་སྦེ་ང་བཅས་ཀྱིས་ད་གྲོས་ཆོད་དེ་སྦེ་བཏོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་དེ་སྦེ་མཛད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཡིག་ཚང་ནང་ལུ་ང་བཅས་ཀྱིས་ད་ངལ་གསོ་ལེན་ཏེ་སྦེ་སྡོད་དོ་འབད་བ་ཅིན་རང་གཅིག་གི་དོན་ལས་ལྷན་ཁག་ཅིག་ནང་ལུ་ཕྱག་ལཱ་གནང་དགོཔ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་རང་གིས་ཏེ་ད་ཡར་ཊེ་བཱལ་གུ་ཤོག་གུ་ལེ་ཤ་སྤུངས་ཏེ་མི་སེར་ལུ་ཞབས་ཏོག་དུས་ཚོད་ནང་ཐོབ་མ་ཚུགསཔ་ཏེ་ང་བཅས་གཅིག་གི་ཤུལ་ལུ་ཨ་ནི་སྦེ་ཐོགས་ཏེ་སྦེ་ལུས་ནི་གི་ཉེན་ཁ་འདུག་ཟེར། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་ཨ་ནི་གི་ངལ་གསོ་འདི་ཚུ་མི་ལེན་ནི་སྦེ་ག་ར་ཐག་བཅད་དེ་སྦེ་ད་མི་སེར་ལུ་ཧིང་བསྟུན་ཏེ་སྦེ་ར་ཕྱག་ཞུ་ནི་ཟེར། ཏེ་བློན་ཆེན་གྱིས་རྩིས་བདའ་དང་སྙན་ཞུ་འདི་ཚུ་ད་ལྟོ་ཕུལ། དེ་ལས་ཏེ་ང་བཅས་ར་གི་ཡིག་ཚང་ནང་ལུ་ཡང་དུས་ཚོད་ལུ་ལྷོད་སྦེ་རྩིས་བདའ་དང་ཨ་ནི་སྦེ་ང་བཅས་གནམ་མེད་ས་མེད་རྩ་འགེངས་ཏེ་སྦེ་ཕྱག་ཞུ་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་དེ་ནང་ལུ་གཙོ་བོ་ར་ཏེ་ད་ནཱ་ལས་ཕར་ལྷན་ཁག་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་ཕྱག་ལཱ་འདི་ཚུ་ང་བཅས་ར་ཏེ་སྲིད་བྱུས་དང་ལམ་ལུགས་དེ་ལས་ཁས་བླངས་འབད་མི་གུ་གཞི་བཞག་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བཞི་པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་ཏེ་ཡོད་མི་འབྲུག་མི་ཚུ་གིས་སྤྱི་ཟླ་བཞི་པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.btགི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17520045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་དང་གཞན་དངུལ་སྤྲོད་ལེན་ཚུ་QR ཀོཌ་ལག་ལེན་འཐབ་ཐོག་ལས་བཏབ་པའི་སྐབས་སི་ཀི་རིན་ཤོཊ་བཞག་ཐོག་ལས་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཨང་དང་སྦྲགས་ཏེ་གློག་འཕྲིན་ཁ་བྱང་contactus@ricb.bt ནང་ལུ་བཏང་གནང་ཟེར་ཨིན་མས། དེ་བཟུམ་གྱི་དངུལ་སྤྲོད་ལེན་གྱི་ཁ་གསལ་ཚུ་ཡང་ཤུལ་མམ་གྱི་ཟླཝ་གི་སྤྱི་ཚེས་5འི་ནང་འཁོད་བཏང་དགོཔ་ད་དེ་ཡང་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཚུ་ནང་ལུ་དུས་ཚོད་ཁར་སྙོམས་སྒྲིག་འབད་ཚུགས་ནི་གི་དོན་ལུ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་གཉིས་པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མཁྱེན་ག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བཟོ་སྐྲུན་འབད་བའི་ཐབ་ཚང་གི་ཅ་ཆས་འདི་ཚུ་Green Kitchen and Bakery Equipment ནང་ལས་བཞེས་ཚུགས་ཟེར་ཞུ་ནི་སྦེ་ཨིན་ལགས། ཐབ་ཚང་གི་ཅ་ལ་ཚུ་ཡང་ཟ་ཁང་ཆེ་བ་དང་ཆུང་བ་དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་མི་ཐབ་ཆས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལུ་འཕྲུལ་ཆས་ཚུ་ཡང་མ་ཚང་ཚངམ་སྦེ་བཟོ་སྟེ་ཡོདཔ་ཨིན། དེ་མ་ཚད་ང་བཅས་གི་རིན་ཀི་ཅན་གྱི་ཁ་ཐུག་ལས་ཁྱོད་ཀྱི་ཐབ་ཚང་གི་ཇ་སྦོམ་ཆུང་དང་འཁྲིལ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྐྲུན་འབད་བྱིན་དོ་ཡོདཔ་ཨིན། ཨ་ནི་ཅ་ཆས་འདི་ཚུ་འབྲུག་རྒྱལ་ཁབ་ནང་བཟོ་སྐྲུན་འབདཝ་ཨིནམ་མ་ཚད་གོང་ཚད་ལས་འབད་རུང་ཁེ་ཏོག་ཏོ་སྦེ་བཞེས་ཚུགས་ཟེར་ཞུ་ནི་སྦེ་ཨིན། ནཱ་བུ་ཚུ་ཅ་ཆས་མཁོ་སྒྲུབ་འབད་ནི་གི་དང་འདོད་ཡོད་པ་ཅིན་བ་བི་ས་ལུ་ཡོད་པའི་གི་རིན་ཀི་ཅན་དང་ཁྲོམ་གྱི་སྦོ་ལོགས་ཡོད་པའི་གི་རིན་ཀི་ཅན་ནང་མཇལ་གནང་ཟེར་ཞུ་ནི་སྦེ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་སྤང་རི་ཟམ་པ་ལུ་འབྱུང་བ་བཅུད་སྡུད་ཀྱི་སྐུ་རིམ་གནང་ས་ལུ་སྙན་དར་དང་སྨོན་ལམ་ཚུ་ཕུལ་བར་ཉིན་ལྟར་བཞིན་དུ་ར་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། རྒྱལ་ཁབ་ནང་ལས་སྡེ་ཚུ་གིས་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་མི་དང་བསྟུན་ཏེ་སྦེ་བགོ་བཤའ་གི་ཚོང་འབྲེལ་དང་གོང་ཚད་ཚུ་ཡར་སེང་སོང་སྟེ་འདུག། བཀྲ་ཤིས་གཡང་རྩེ་འཇམ་མཁར་རྒེད་འོག་ནང་ལུ་ཞིང་ཆུའི་ལས་འགུལ་ལས་བརྟེན་ཏེ་མི་ཚུ་གིས་བཟའ་སྤྱོད་འབད་བཏུབ་པའི་གི་ས་གཞི་ཚུ་ནང་ལུ་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་ཀྱིས་ཐིམ་ཕུག་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་སྦེ་ཉིན་གྲངས་དགུ་གི་རིང་ལུ་འབྱུང་བ་བཅུད་སྡུད་ཀྱི་སྐུ་རིམ་དབུ་བཞུགས་གནང་དོ་ཡོདཔ་ཨིན། ཏེ་ལོ་ལྟར་བཞིན་དུ་གནང་སྲོལ་ཡོད་མི་སྐུ་རིམ་འདི་ཁ་ཙ་ལས་འགོ་བཙུགས་ནུག། སྐུ་རིམ་དེ་ནང་ལུ་མི་སྟོང་ཕྲག་ལས་བཅད་མི་ཚུ་གིས་སྙན་དར་ཕུལ་སྨོན་ལམ་ཚུ་བཏབ་པར་དྲོ་པ་ཆུ་ཚོད་5ལས་ར་གྱལ་ནང་ལུ་སྒུག་སྡོད་དོ་ཡོདཔ་ཨིན་མས། ཏེ་སྐུ་རིམ་འདི་ཡང་རང་བཞིན་གྱི་རྐྱེན་ངན་དང་དུས་ཅི་རང་ལོ་གནམ་ལོ་ཤིང་ཕོ་འབྲུག་ལོ་ལུ་ལོ་སྐག་དང་བདུན་ཟུར་དེ་ལས་ཐུན་གསུམ་ཚུ་བརྩིས་ཏེ་སྦེ་ལོ་རྟགས་ངན་པ་ཕོག་མི་ཚུ་གི་བཟློག་ཐབས་ལུ་སྦེ་གནང་དོ་ཡོདཔ་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་ཚུ་ལུ་དབང་ཆ་བྱིན་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་མི་དང་བསྟུན་གཞལམ་སྒང་ལུ་མི་སྡེའི་ལྟེ་བ་གསརཔ་ཅིག་གཞི་བཙུགས་འབད་དེ་འདུག། དེ་འབདཝ་ལས་ཕོ་མོའི་དབྱེ་བ་ལས་བརྟེན་པའི་གི་རྩུབ་སྤྱོད་དང་ཉམས་རྒུད་བྱུང་མི་ཚུ་གིས་ལྟེ་བ་དེ་ནང་ལས་ཞབས་ཏོག་ཚུ་ལེན་ཚུགས་ནི་ཨིནམ་མ་ཚད་ལྟེ་བ་དེ་ནང་ལུ་མི་ངོམ་བརྒྱད་ཤོང་པའི་གི་སྡོད་གནས་ཚུ་ཡང་ཡོདཔ་ཨིན་མས། ལྟེ་བ་འདི་ཡང་གཞལམ་སྒང་ཁྲོམ་ཁར་ཡོདཔ་ད་ད་རེས་ལྟེ་བ་འདི་ནང་ཞབས་ཏོག་ཚུ་བྱིན་མི་འགོ་དཔོན་གཉིས་ཡོདཔ་ཨིན་མས། ཏེ་གཞལམ་སྒང་གི་ལྟེ་བ་འདི་བརྩིས་ཏེ་ད་རེས་རྒྱལ་ཁབ་ནང་དེ་བཟུམ་གྱི་མི་སྡེའི་ལྟེ་བ་10ཡོདཔ་ཨིན་མས། The service offered by Renew CSC are as diverse as the ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཞབས་ཏོག་ཚུ་ཡང་མི་སྡེའི་དགོས་མཁོ་དང་འཁྲིལ་ཏེ་བྱིནམ་ཨིན། དེ་ཡང་མ་འོངས་པའི་མཐའ་དོན་ལུ་དམིགས་ཏེ་མིའི་ངོ་རྐྱང་དང་བཟའ་ཚང་ཚུ་ལུ་བསླབ་སྟོན་དང་ཁྲིམས་ཀྱི་གྲོགས་རམ་དེ་ལས་ལག་རྩལ་སྦྱོང་བརྡར་དང་གསོ་བའི་ཞབས་ཏོག་ཚུ་བརྩིས་ཏེ་ཞབས་ཏོག་ཆ་ཚང་སྦེ་བྱིན་དོ། Towards a brighter future. We are pleased to report there are མི་སྡེ་ལྟེ་བ་10ནང་ལས་མི་ངོམ་ 48,000 ཅིག་ལུ་ཞབས་ཏོག་མ་འདྲཝ་ཚུ་བྱིན་དོ། དེ་བཟུམ་སྦེ་མི་སྡེ་ཚུ་ནང་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་སྟེ་ར་ཡོད། Support to numerous clients from 10 service centers. ད་རེས་གཞལམ་སྒང་ལུ་དེ་བཟུམ་གྱི་ལྟེ་བ་གཞི་བཙུགས་འབད་མི་ལུ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ད་in case like shelter home ནང་ལུ་ད་ཀེ་སེསི་ཌོ་མེསི་ཊིཀ་ཝའི་ལེནསི་གི་ཀེསི་གནམ་མེད་ས་མེད་ཀི་རི་ཊི་ཀཱལ་ཨ་ནི་བཟུམ་ཐོན་པ་ཅིན་ད་ཁྲིག་ཁྲི་ be it man འབད་རུང་ཝུ་མེན་འབད་རུང་ཅའིལཌ་འབད་རུང་ཁྲིག་ཁྲི་ཀེསི་ཨ་ནི་བཟུམ་ཀི་རི་ཊི་ཀཱལ་ཐོནམ་ད་ལུ་ད་ཁོང་ཁྱིམ་ནང་ལས་བདའ་བཏང་ཨ་ནི་བཟུམ་འབད་བ་ཅིན་ད་ང་བཅས་ཤེལ་ཊར་ཧོམ་གྱི་ཕེ་སི་ལི་ཊི་བྱིན་ཏེ་འབད་ལགས། ཨ་ནི་བཟུམ་གྱི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་ཧེ་མའི་བདུན་ཕྲག་ནང་སྒོ་འབྱེད་འབད་ཡོད་མི་ལྟེ་བ་འདི་གཞི་བཙུགས་འབད་ནི་ནང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་རྒྱབ་སྐྱོར་འབད་ནུག། I see these community centres as an expression really of a broader commitment. མི་སྡེ་ལྟེ་བ་ཚུ་རྐྱབ་མི་འདི་ཡང་གཞུང་གི་ཁ་ཐུག་ལས་ཨམ་སྲུ་དང་ཨ་ལུ་ཚུ་ཉེན་སྲུང་འབད་ནི་གིས་མ་དོ་བར་ཨ་ལུའི་ཐོབ་དབང་ཚུ་ཡར་དྲག་བཏང་ནི་ནང་རྒྱབ་སྐྱོར་ཡོད་པའི་རྟགས་ཨིན་མས། ཏེ་དུས་ཅི་ང་བཅས་ཀྱིས་མཉམ་འབྲེལ་གྱི་ལཱ་ཚུ་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་འབདཝ་ཨིན། We are celebrating in this year, 2024, 50 years of partnership. ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་བཀོད་མི་ནང་མི་སྡེ་ལྟེ་བ་ཚུ་ནང་ལས་ཞབས་ཏོག་ཚུ་ཕོ་སྐྱེས་དང་བུཚ་གིས་ཡང་ལེན་ཚུགས་ཟེར་ཨིན་མས། ཏེ་ན་ཧིང་གཞལམ་སྒང་ལུ་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་གནད་དོན་ཁག་ལྔ་སྙན་ཞུ་འབད་ནུག། དེ་བཟུམ་སྦེ་ན་ཧིང་རྒྱལ་ཁབ་ནང་འཁོད་ལུ་ཡོད་པའི་མི་སྡེ་ལྟེ་བ་10ནང་ལས་ཨམ་སྲུ་དང་བུམོ་18000 མ་ལངམ་ཅིག་གིས་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཀྱི་གནད་དོན་ལས་བརྟེན་ཞབས་ཏོག་ཚུ་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྐྱེས་ལོ་32ལང་མི་ཕོ་སྐྱེས་ཅིག་གིས་སྐྱེས་ལོ་25ལང་མི་ཨམ་སྲུ་ཅིག་བསད་དེ་ཡོད་པའི་དོགས་པ་ལུ་བརྟེན་ཐིམ་ཕུག་གི་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། ཏེ་བྱ་ངན་འདི་ཡང་ཁ་ཙ་དྲོ་པ་ཁམས་ཅིག་ཁར་ལྕང་སྒང་ཁ་སྨད་ཁ་ཐུག་གི་ས་གནས་ནང་ལུ་བྱུང་ཡོདཔ་ཨིན་མས། ཏེ་ཕྱི་རུ་ཆུ་ཚོད་5དེ་ཅིག་ཁར་ས་གནས་ནང་གི་མི་ཅིག་གིས་ཕུངམ་འདི་མཐོང་བའི་གི་ཤུལ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། དེ་ལས་དོགས་པ་ཅན་ཕོ་སྐྱེས་འདི་ཕྱི་རུ་ཆུ་ཚོད་9དེ་ཅིག་ཁར་བཟུང་ཡོདཔ་ཨིན་མས། འགག་སྡེ་དང་འཁྲིལཝ་ད་ལུ་དོགས་པ་ཅན་འདི་ཡང་པར་ཆས་སི་སི་ཊི་བི་ནང་བལྟ་བའི་ཤུལ་ལུ་བཟུང་ཚུགས་ཅི་ཟེར་ཨིནམ་ད་དེ་ཡང་པར་ཆས་ནང་ལུ་ཕོ་སྐྱེས་འདི་ཨམ་སྲུ་འདི་དང་གཅིག་ཁར་གླ་འཁོར་ཅིག་ནང་ལས་ཐོན་འགྱོ་ས་ལུ་མཐོང་ཡོདཔ་མ་ཚད་དོགས་པ་ཅན་འདི་གི་ཁྱིམ་ནང་ཚུན་ཚོད་ཁྲག་ཤུལ་ཚུ་ཡང་མཐོང་ཡོདཔ་ཨིན་མས། ཏེ་འགག་སྡེ་དང་འཁྲིལཝ་ད་ཨམ་སྲུ་འདི་དང་དོགས་པ་ཅན་ཕོ་སྐྱེས་འདི་གི་བར་ན་འབྲེལ་བ་ག་ནི་ཡང་མིན་ནུག་ཟེར་ཨིན་མས། ཏེ་དེ་ཡང་དོགས་པ་ཅན་འདི་གིས་ཨམ་སྲུ་འདི་ལུ་ཁོ་སྡོད་སར་འགྱོ་གེ་ཟེར་སླབ་ད་ལུ་མོ་གིས་ཉན་མ་བཏུབ་ལས་ཙིགཔ་ཟ་བའི་ཤུགས་ཀྱིས་བསད་དེ་ཡོད་པའི་ཁ་བཟེད་ནུག། ཏེ་ཁྲིམས་སྲུང་འགག་སྡེ་གིས་ཨམ་སྲུ་འདི་གི་མགུ་ཏོ་དང་གདོང་གུ་ལུ་རྨ་ལེ་ཤ་བཏོན་ཡོད་པའི་མཐོང་ཡོདཔ་ད་ད་ལྟོ་ཨམ་སྲུ་འདི་དང་བླངས་ཀྱི་ཐོག་ལས་བསད་བསདཔ་ཨིན་ན་མེན་ན་ཏན་ཏན་སྦེ་ཤེས་མ་ཚུགསཔ་ཨིན་མས། དེ་དང་གཅིག་ཁར་དོགས་པ་ཅན་དེའི་བཟའ་ཚང་ཚུ་གིས་ཁྲིམས་སྲུང་འགག་པ་ལུ་ཕོ་སྐྱེས་དེ་སེམས་བརྟན་ཏོག་ཏོ་མེད་མི་ཅིག་ཨིན་ཟེར་བཤད་ཡོདཔ་ད་འགག་སྡེ་གིས་བཀོད་མི་ནང་ཕོ་སྐྱེས་དེ་སེམས་ཁམས་དབྱེ་ཞིབ་ཀྱི་དོན་ལུ་བཏང་འོང་ཟེར་ཨིན་མས། ཏེ་ད་རེས་འགག་སྡེ་གིས་ཕུངམ་བརྟག་དཔྱད་འབད་མི་གི་སྙན་ཞུ་ལུ་སྒུག་དོ་ཡོདཔ་ཨིན་མས། ཁ་ཙ་ཕྱི་རུ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ཕུན་ཚོགས་གླིང་གི་ས་གནས་སོར་ཆེན་ལུ་རྒྱ་གར་ལས་ཨིན་མི་སྐྱེས་ལོ་27ལང་མི་ཕོ་སྐྱེས་ཅིག་སྣུམ་འཁོར་ཇམ་བོ་ཊརཀ་ཅིག་གིས་མནན་ཏེ་ཁ་ཐུག་མར་བསད་དཔ་ཨིན་མས། ཏེ་ཚེ་འདས་ཕོ་སྐྱེས་འདི་རྒྱང་བསྒྲགས་ཀྱི་ལས་མི་ཅིག་ཨིནམ་ད་དེ་ཁར་ཁོ་ཁོ་ར་གི་ཆ་རོགས་གཉིས་དང་གཅིག་ཁར་ལམ་བདའ་སྟེ་འགྱོ་སྡོད་ཡི་ཟེར་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཁོང་ཕོ་སྐྱེས་གསུམ་ཆ་ར་ཆང་གིས་འགྲངས་ནུག་ཟེར་ཨིནམ་ད་ཚེ་འདས་ཀྱི་ཆ་རོགས་ཀྱིས་ཡང་ཚེ་འདས་དེ་ལམ་ཡང་ལེགས་ཤོམ་སྦེ་འགྱོ་མ་ཚུགས་པར་སྡོད་ཡི་ཟེར་བཤད་ནུག། ཏེ་ཕོ་སྐྱེས་དེ་ཊརཀ་གི་རྒྱབ་ཁའི་གཡོན་ཁ་ཐུག་གི་འཁོར་ལོ་གིས་མནན་ཏེ་ཡོདཔ་ད་འབྲེལ་ཡོདཔ་དེ་གིས་དེ་འཕྲོ་ལས་སྣུམ་འཁོར་བཀག་ཞིནམ་ལས་ཁྲིམས་སྲུང་འགག་པར་འབོ་ཡོདཔ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་དེ་ཁར་ཆརཔ་ཤུགས་སྦེ་རྐྱབ་སྟེ་ཡོདཔ་མ་ཚད་ས་གནས་ནང་ས་སྨུག་སྤུབས་ཏེ་སྦེ་གསལ་ཏོག་ཏོ་སྦེ་མ་མཐོང་པར་སྡོད་ཡོད་ཟེར་ཨིན་མས། ཏེ་སྣུམ་འཁོར་ཊཱག་འདི་ཕུན་ཚོགས་གླིང་ལས་ཐིམ་ཕུག་ཁ་ཐུག་འགྱོ་བའི་སྒང་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ཚེ་འདས་ཀྱི་ཕུངམ་འདི་རྒྱ་གར་ལུ་བཏང་ཡོདཔ་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་རྒྱལ་གཞུང་རྒྱལ་ལེན་བདོག་གཏད་བརྗེ་སོར་ཁང་དང་གཅིག་ཁར་ལུ་ཐོ་བཀོད་འབད་མི་ལས་སྡེ་ཚུ་གིས་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་དོ་ཡོདཔ་ཨིན། ཏེ་ལས་སྡེ་ཚུ་གིས་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་མི་དེ་གིས་མ་རྩ་གཞི་བཙུགས་འབད་མི་ཚུ་ལུ་བློ་སྟོབས་དང་སེམས་ཤུགས་ཐོབ་སྟེ་ཡོདཔ་ལས་དུས་ཅི་སྤྱི་ཟླ་གསུམ་པའི་གི་ནང་བགོ་བཤའ་གི་ཚོང་འབྲེལ་དང་གོང་ཚད་ཚུ་ཡར་སེང་སོང་སྟེ་འདུག། ཧེ་མའི་བདུན་ཕྲག་ནང་རྒྱལ་གཞུང་རྒྱལ་ལེན་བདོག་གཏད་བརྗེ་སོར་ཁང་དང་གཅིག་ཁར་ཐོ་བཀོད་འབད་མི་ལས་སྡེ་18ཀྱི་བདོག་གཏད་ཚུ་བལྟ་བའི་སྐབས་དངུལ་ཀྲམ་ཐེར་འབུམ་66ཐོན་ཡོདཔ་ད་དེ་ཡང་ཐེར་འབུམ་གཉིས་ཀྱིས་ཡར་སེང་སོང་སྟེ་འདུག། ཏེ་དུས་ཅི་སྤྱི་ཟླ་གཉིས་པ་དང་གསུམ་པའི་བར་ན་བགོ་བཤའི་ཚོང་འབྲེལ་ཚུ་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་ཨིན་མས། དེ་ཡང་སྤྱི་ཟླ་གཉིས་པའི་ནང་དངུལ་ཀྲམ་ས་ཡ་20ལྷགཔ་ཅིག་གནས་པའི་བགོ་བཤའ་འབུམ་བཞི་དང་སྟོང་ཕྲག་60ལྷགཔ་ཅིག་ཚོང་འབྲེལ་འཐབ་ཡོདཔ་ད་སྤྱི་ཟླ་གསུམ་པའི་ནང་འབད་བ་ཅིན་དངུལ་ཀྲམ་ས་ཡ་100མ་ལངམ་ཅིག་གནས་པའི་བགོ་བཤའ་ས་ཡ་གཉིས་ལྷགཔ་ཅིག་ཚོང་འབྲེལ་འཐབ་སྟེ་འདུག། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ལས་སྡེ་དེ་གིས་བགོ་བཤའ་འཆང་མི་ཚུ་ལུ་བགོ་བཤའ་གཉིས་ཀྱི་དོན་ལས་བགོ་བཤའ་གཅིག་བྱིན་དོ་ཡོདཔ་ད་དེ་གི་དོན་ལུ་མཐའ་དཔྱད་ཀྱི་ཚེས་གྲངས་དེ་ནངས་པ་ཨིན་མས། དེ་བཟུམ་སྦེ་བྷུ་ཊཱན་ཕེ་རོ་ཨེ་ལོའི་ཟེར་མི་ལས་སྡེ་གིས་བགོ་བཤའ་འཆང་མི་ཚུ་ལུ་བགོ་བཤའ་ཁེབ་ས་100%སྦེ་གསལ་བསྒྲགས་འབད་དེ་འདུག། དེ་ཡང་དཔེ་འབད་བ་ཅིན་ལས་སྡེ་དེ་གིས་བགོ་བཤའ་འཆང་མི་གཅིག་ལུ་བགོ་བཤའ་རེ་ལུ་དངུལ་ཀྲམ་10སྦེ་བགོ་བཤའ་5000ཡོད་པ་ཅིན་ཁེབ་ས་དངུལ་ཀྲམ་50000ཐོབ་ནི་ཨིན་མས། ཏེ་ལས་སྡེ་དེ་གིས་མཐའ་དཔྱད་ཀྱི་ཚེས་གྲངས་དེ་གསལ་བསྒྲགས་མ་འབད་བར་འདུག། དེ་དང་གཅིག་ཁར་འབྲུག་ཉེན་དཔྱད་ཚད་འཛིན་གྱིས་ཁེབ་ས་21%གྲོས་འཆར་བཀོད་དེ་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་གནང་བ་ལུ་སྒུག་པའི་སྒང་ར་ཡོདཔ་ཨིན་མས། ཏེ་ལས་སྡེ་དེ་གིས་བགོ་བཤའ་5000འཆང་མི་དེ་གིས་ཁེབ་ས་10500ཐོབ་ནི་ཨིན་མས། དེ་བཟུམ་སྦེ་འབྲུག་རྒྱལ་ཡོངས་དངུལ་ཁང་གིས་ཡང་ཁེབ་ས་15.4%གྲོས་འཆར་བཀོད་དེ་ཡོདཔ་ལས་བགོ་བཤའ་5000འཆང་མི་དེ་གིས་དངུལ་ཀྲམ་7700ཐོབ་ནི་ཨིན་མས། ཨིན་རུང་དངུལ་ཁང་ལྟེ་བ་ལས་གནང་བ་ལེན་དགོ་ནི་ཨིན་མས། ཏེ་GSIའབྲུག་སླར་དཔྱད་ཚད་འཛིན་གྱིས་ཁེབ་ས་10གྱི་གྲོས་འཆར་བཀོད་དེ་འདུག། ཏེ་ལས་སྡེ་དེ་གི་ལོ་བསྟར་གྱི་ཡོངས་ཁྱབ་ཞལ་འཛོམས་དེ་ནངས་པ་ཚོགས་ཏེ་ཁེབ་ས་གི་གྲོས་འཆར་དེ་གནང་བའི་དོན་ལས་དངུལ་ཁང་ལྟེ་བ་ལུ་ཕུལ་ནི་ཨིན་མས། དེ་བཟུམ་སྦེ་འབྲུག་PNBདངུལ་ཁང་གིས་ཡང་ཁེབ་ས་15%གྱི་གྲོས་འཆར་བཀོད་མི་དང་བསྟུན་ད་རེས་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ཐོབ་ནི་ལུ་སྒུག་པའི་སྒང་ར་འདུག། ཨིན་རུང་གདུང་བསམ་རྒུད་སྐྱོབ་ཚད་འཛིན་དང་འབྲུག་ཞུན་རྫས་དང་རྫས་སྦྱོར་ཚད་འཛིན་དེ་ལས་འབྲུག་ཤིང་བཟོ་ཐོན་སྐྱེད་འཆར་འགོད་ཚད་འཛིན་གྱིས་བགོ་བཤའ་དང་ཁེབ་ས་ཚུ་མི་བྱིན་ནི་ཨིན་མས། དེ་ཡང་ལས་སྡེ་འདི་ཚུ་ལུ་ལས་འཛིན་གྱི་དང་ལེན་འཆར་གཞི་ཚུ་མེདཔ་ལས་བགོ་བཤའ་འཆང་མི་ཚུ་ལུ་ཁེ་ཕན་ག་ནི་ཡང་མི་ཐོབ་ནི་ཨིན་མས། ད་རེས་ལས་སྡེ་ཚུ་གིས་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་མི་དང་བསྟུན་རྒྱལ་གཞུང་རྒྱལ་ལེན་བདོག་གཏད་བརྗེ་སོར་ཁང་གིས་བགོ་བཤའ་འཆང་མི་ཚུ་ལུ་ཁེབ་ས་ཚུ་བཙུགས་ནི་གི་དོན་ལས་ཁོང་རའི་དངུལ་ཁང་གི་རྩིས་ཁྲ་ཚུ་དུས་མཐུན་འབད་དགོ་པའི་སླབ་དོ་ཡོདཔ་ཨིན་མས། དེ་ཡང་ག་དེམ་ཅིག་སྦེ་བགོ་བཤའ་འཆང་མི་ཚུ་གིས་ཁེབ་ས་ཚུ་མ་ལེན་པ་ཅིན་ལས་སྡེ་དེ་ལུ་བུ་ལོན་བཟུམ་ཅིག་སྦེ་ལུས་ནི་ཨིན་མས། དེ་དང་གཅིག་ཁར་གཞན་མི་ལས་སྡེ་ཚུ་གིས་འབྲུག་གི་ཚོང་སྡེ་བཅའ་ཁྲིམས་2016ཅན་མ་དང་འཁྲིལ་ཏེ་ཁོང་རའི་ལོ་བསྟར་གྱི་ཞལ་འཛོམས་ཚུ་སྤྱི་ཟླ་བཞི་པའི་ཟླ་མཇུག་གི་ནང་འཁོད་ཚོགས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩི་རང་ལུ་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་གི་མི་སེར་ཚུ་གིས་སྤྱི་ལོ་2026ལས་ཞིང་ཆུ་དང་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་ཨིན་མས། དེ་ཡང་ཧེ་མའི་ཟླཝ་ནང་རྫོང་ཁག་བདག་སྐྱོང་གིས་སྤྱི་འོག་དེ་གི་དོན་ལས་འཐུང་ཆུ་དང་གཅིག་ཁར་ཞིང་ཆུའི་ལས་འགུལ་ཅིག་འགོ་བཙུགས་ཏེ་ཡོདཔ་ཨིན་མས། ཏེ་ད་རེས་སྤྱི་འོག་དེ་གི་ས་གནས་ལ་ལུ་ཅིག་ནང་ལུ་འཐུང་ཆུ་དང་ཞིང་ཆུ་གི་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། རྩི་རང་གསེར་གྱི་ཐང་རྒེད་འོག་བཀྲ་ཤིས་ཐང་སྤྱི་འོག་འདི་ཚ་དྲོད་རན་ཏོག་ཏོ་སྦེ་ཡོདཔ་ལས་གནམ་སོ་ཁ་དང་དགུན་གྱི་འོད་མ་དེ་ལས་ཆོ་འཕྲུལ་ཟེར་མི་ཆུམ་གྱི་རིགས་ད་རུང་ཚོད་བསྲེ་ཚུ་གི་ཡོངས་གྲགས་ཡོད་པའི་གི་སྤྱི་འོག་ཅིག་ཨིན་པས། ཨིན་རུང་ཞིང་ཆུ་བརྟན་ཏོག་ཏོ་ཅིག་མེདཔ་ལས་གཡུས་ཁའི་མི་ཚུ་ཆུ་ཆུང་ཀུ་ཅིག་ཡོད་མི་འདི་ལུ་བརྟེན་དོ་ཡོད་རུང་དགུན་ཆུ་འདི་སྐམ་དོ་ཡོདཔ་ལས་མི་སེར་གྱིས་དགུན་གྱི་ལོ་ཐོག་དང་ཚོད་བསྲེ་གི་ལཱ་འབད་ནི་ནང་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ས་གཞི་ཨེ་ཀར་ལས་བཅད་དེ་ལཱ་འབད་མ་ཚུགས་པར་བཞག་དོ་ཟེར་ཨིན་མས། ད་རེས་ཞིང་ཆུ་དང་འཐུང་ཆུའི་ལས་འགུལ་གསརཔ་ཅིག་འགོ་བཙུགས་ཏེ་ཡོདཔ་ལས་ལས་འགུལ་འདི་མཇུག་བསྡུ་བའི་ཤུལ་ཁྱིམ་གུང་པ་85གི་ས་གཞི་ཨེ་ཀར་300དེ་ཅིག་ལུ་ཕན་ཐོགས་ཚུགས་ནི་མ་ཚད་ད་རེས་བཟའ་སྤྱོད་མ་འབད་བར་ཡོད་མི་ས་ཆ་ཨེ་ཀར་85དེ་ཅིག་ཡང་ལོག་སྟེ་ར་ལཱ་འབད་ཚུགས་པའི་རེ་བ་འདུག། ཞིང་ཆུ་གསརཔ་འདི་ཡང་སྤྱི་འོག་ལས་ཀི་ལོ་མི་ཊར་8ལྷགཔ་ཅིག་གི་ས་ཁར་མཁར་པ་ནི་ལས་བཏོན་ནི་ཨིན་མས། पहिला चाहिँ यो हाम्रो चेदासु र भटे खोल्सा भन्छ, दुईटा खोल्साबाट पानी चलाउँदा ཧེ་མ་འབད་བ་ཅིན་ཆུའི་རྐ་གཉིས་ཡོདཔ་ལས་ཆུ་མ་ལང་ལངམ་སྦེ་ཡོད་རུང་ད་རེས་འབད་བའི་སྒང་ལས་ཞིང་ཆུ་མ་ལང་པའི་དཀའ་ངལ་ཐོན་ཏེ་ཡོད། དེ་གིས་སྦེ་ང་བཅས་ཀྱི་སོ་ནམ་གྱི་ལཱ་ཚུ་རེ་བ་བསྐྱེད་དོ་བཟུམ་སྦེ་འབད་མི་ཚུགས་པས། ཨིན་རུང་ཞིང་ཆུ་གསརཔ་འདི་ལྷོད་པའི་སྒང་ལས་ང་བཅས་ལུ་ཕན་སྦོམ་སྦེ་ར་ཐོབ་ཚུགས། अब हामी सबै गाउँ बस्तीको मान्छेहरूलाई राम्रै हुन्छ होला भन्ने। धेरै साल दुःख भएको थियो पानीले गर्दा, अहिले अब नयाँ ཞིང་ཆུ་ལངམ་སྦེ་མེད་པའི་དཀའ་ངལ་བྱུང་སྟེ་ལོ་དག་པ་ཅིག་སོང་ཡི། ཨིན་རུང་ལོ་གཅིག་དང་གཉིས་དེ་ཅིག་གི་ནང་འཁོད་ལུ་ར་ཞིང་ཆུའི་རྐ་གསརཔ་འདི་གིས་ཕན་ཐོགས་ཚུགས་པའི་རེ་བ་བསྐྱེད་དོ། དེ་བཟུམ་སྦེ་འཐུང་ཆུའི་རྐ་འདི་ཡང་སྐམ་སོངམ་ལས་ཆུ་དབོག་པར་ལམ་ཐག་རིང་ས་ལུ་འགྱོ་དགོ། लुगा धुने पानीहरू यस्तो दुःखहरू छ हामीलाई। ང་བཅས་ཨ་ཙི་ཡར་སོརསི་གི་སྦོ་ལོགས་ཁར་ཡོད་མི་འདི་ཚུ་འབད་བ་ཅིན་ཏེ་ཨ་ཙི་པོརོབ་ལེམ་ཨ་ནེམ་ཅིག་མེད། དེ་འབདཝ་ད་ཨ་ཙི་མར་ལས་ཕར་ཡོད་མི་འདི་ཚུ་ལུ་ཆུ་མ་པ་ལས་ར་མི་འགྱོ་བར་ཨ་ཙི་མར་ཨ་ནི་འབད་ནི་འདི་གིས་ད་འབདན་ཨ་ཙི་ཆུ་མངམ་སྦེ་འོང་བ་ཅིན་འདི་ང་བཅས་ག་ཅི་ཚོད་བསྲེ་གི་རིགས་འབད་རུང་དེ་ལས་དན་ཚོད་དྲི་དན། ཏེ་ཆུའི་ལས་འགུལ་འདི་གི་དོན་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་དངུལ་ཀྲམ་ས་ཡ་97་ལྷགཔ་ཅིག་རྒྱབ་སྐྱོར་འབདཝ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་འཇམ་མཁར་རྒེད་འོག་ལྷ་ཁང་རྒྱབ་དང་ནང་མཁར་གཡུས་ཁའི་མི་ཚུ་གིས་ད་ལས་ཕར་བཟའ་སྤྱོད་འབད་བཏུབ་པའི་ཁོང་རའི་ས་གཞི་ཚུ་ནང་ལུ་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་སི་མཱཊ་ཨི་རི་གེ་ཤཱན་ཟེར་མི་ཞིང་ཆུའི་ལས་འགུལ་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་མི་ཚུ་ཞིང་ཆུ་མ་ལང་པའི་དཀའ་ངལ་ལུ་བརྟེན་ཏེ་དམིགས་བསལ་གྱིས་ར་ལྕང་ལཱ་རྐྱབ་པའི་གི་དུས་ཚོད་ཁར་ལུ་ལཱ་ཁག་བཏང་སྟེ་སྡོད་ནུག། ལྷ་ཁང་རྒྱབ་དང་ནང་མཁར་གཡུས་ཁའི་མི་ཚུ་གིས་ལོ་30་ལྷགཔ་ཅིག་ལྕང་ལཱ་ཚུ་ཨོ་པཱན་ཨི་རི་གེ་ཤཱན་ཟེར་མི་ཞིང་ཆུའི་ལམ་ལུགས་བརྒྱུད་དེ་འབད་དེ་སྡོད་ནུག། ཨིན་རུང་མི་ཚུ་དང་འཁྲིལཝ་ད་ལམ་ལུགས་འདི་འཕྲལ་འཕྲལ་ར་རི་དྭགས་སེམས་ཅན་ཚུ་གིས་མེདཔ་བཏང་དོ་ཡོདཔ་ལས་ཆུ་ལུད་འགྱོ་བའི་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་བཤད་ཅི། དེ་མ་ཚད་མི་ཚུ་གིས་བཤད་མི་ནང་ཆུའི་ཀ་ཁ་ལྷོད་ལྷོད་དུས་ཡུན་ཆུ་ཚོད་ལས་བཅད་དེ་ནགས་ཚལ་དང་གྱེན་གཟར་དྲགས་ལས་ཕར་འགྱོ་དགོ་དོ་ཡོདཔ་ལས་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་ཞིང་ཆུ་མ་ལང་པའི་དཀའ་ངལ་ལས་བརྟེན་མི་ལ་ལུ་ཅིག་གིས་ཁོང་རའི་ཆུ་ཞིང་ཚུ་བཟའ་སྤྱོད་མ་འབད་བར་བཞག་ནུག། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འཇམ་མཁར་སྦྲང་དང་ནང་མཁར་གཡུས་ཚན་ཚུ་ནང་སི་མཱཊ་ཨི་རི་གེ་ཤཱན་ཟེར་མི་ཞིང་ཆུའི་ལས་འགུལ་ཅིག་སྒོ་འབྱེད་འབད་དེ་འདུག། ཧེ་མའི་ཞིང་ཆུ་འདི་ཆརཔ་དུམ་གྲ་ཅིག་རྐྱབ་ཅི་ར་མེདཔ་ཐལ་ནི་ཡོད། ཏེ་ལོ་ལྟར་བཞིན་དུ་ར་ཚལ་མ་ཚུ་བསལ་དགོཔ་མ་ཚད་འཕྲལ་འཕྲལ་ར་ཉམས་བཅོས་ཚུ་འབད་དགོ། ཨིན་རུང་ད་ལས་ཕར་དེ་བཟུམ་གྱི་དཀའ་ངལ་ཚུ་མི་ཐོན་འོང་ཟེར་མནོཝ་མས། མ་གཞི་ད་རེས་ལྕང་ལཱ་རྐྱབ་ནི་འགོ་མ་བཙུགས་པར་ཡོད་རུང་ཞིང་ཚུ་ནང་ཆུ་སྦོམ་དྲགས་སྦེ་ལྷོད་ས་མཐོངམ་མས། ཏེ་ཆུ་འདི་ལྕང་ལཱ་རྐྱབ་ནི་གི་དུས་ཚོད་ཁར་ཡང་དེ་སྦེ་ར་ལྷོད་པའི་རེ་བ་ཡོད། ལྕང་ལཱ་རྐྱབ་ནི་གི་དུས་ཚོད་ཁར་དྲོ་པ་ཨ་རྟག་ར་ཆུ་ཡོད་ག་མེད་ག་བལྟ་བར་འགྱོ་དགོ། དེ་སྒང་ཆུ་མེད་པ་ཅིན་ཀ་ཁ་འགྱོ་དགོཔ་མ་ཚད་ག་དེམ་ཅིག་སྦེ་རང་རྐྱངམ་ཅིག་སྦེ་ཆུ་བཅོ་མ་ཚུགས་པ་ཅིན་ལོག་གཡུས་ཁར་འོང་སྟེ་ཆ་རོགས་ཚུ་འཁྱིད་འགྱོ་དགོ། ཨིན་རུང་ད་རེས་ཆུ་བརྟན་ཏོག་ཏོ་ཅིག་ཐོབ་ཡོདཔ་ལས་ང་བཅས་ལུ་ཕན་སྦོམ་སྦེ་ར་ཐོབ་པའི་རེ་བ་ཡོད། ཏེ་ཞིང་ཆུའི་ཡུར་བ་འདི་པར་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཨིནམ་ད་ཞིང་ཆུ་འདི་མེ་སེན་ཇར་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་སྟེ་འཛིན་སྐྱོང་འབད་ནི་ཨིན་མས། ཀི་ལོ་མི་ཊར་3་ལྷགཔ་ཅིག་འབད་མི་ལྷ་ཁང་རྒྱབ་ཀྱི་ཞིང་ཆུ་འདི་འགྲོ་སོང་དངུལ་ཀྲམ་ས་ཡ་15་ལྷགཔ་ཅིག་དང་ཀི་ལོ་མི་ཊར་4་དེ་ཅིག་འབད་མི་ནང་མཁར་གྱི་ཞིང་ཆུ་འདི་འགྲོ་སོང་དངུལ་ཀྲམ་ས་ཡ་10་བཏང་སྟེ་ཐོན་ཡོདཔ་ཨིན་མས། རྫོང་ཁག་དེ་ནང་དེ་བཟུམ་གྱི་ལས་འགུལ་གཉིས་ཆ་ར་འགོ་དང་པ་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་ཇ་པཱན་གཞུང་གིས་འབད་ནུག། ལས་འགུལ་དེ་ཡང་ན་ཧིང་སྤྱི་ཟླ་བདུན་པའི་ནང་འགོ་བཙུགས་མི་དང་བསྟུན་དུས་ཅི་ལོ་འགོ་བཙུགས་ཁམས་ཅིག་ཁར་མཇུག་བསྡུ་ཡོདཔ་ཨིན་མས། ཏེ་ལས་འགུལ་འདི་གིས་འཇམ་མཁར་རྒེད་འོག་གི་ཁྱིམ་གུང་པ་117་གྱི་ཆུ་ཞིང་ཨེ་ཀར་200་མ་ལངམ་ཅིག་ལུ་ཕན་ཐོགས་ནི་ཨིནམ་མ་ཚད་བཀྲ་ཤིས་སྒང་ཡང་ངེར་རྒེད་འོག་གི་སོ་ནམ་པ་དག་པ་ཅིག་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཆུ་ཁ་སྦོང་སྒོ་རྒེད་འོག་ནང་ལུ་ཁ་ཙ་ཕྱི་རུ་རླུང་འཚུབ་འཕུ་མི་ལུ་བརྟེན་ཏེ་སྦེ་ཁྱིམ་གུང་པ་ལེ་ཤ་ཅིག་ལུ་ར་གནོད་སྐྱོན་རྐྱབ་སྟེ་འདུག། ཏེ་དེ་ཡང་ཁྱིམ་ལྔ་གི་ཁྱིམ་ཐོག་ཚུ་ཤུབས་བརྡལ་ཏེ་ཡོདཔ་མ་ཚད་གཞན་མི་ཁྱིམ་བཞི་གི་ཁྱིམ་ཐོག་ཕྱེད་ཀ་དེ་ཅིག་ཤུབས་བརྡལ་ནུག། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཁྱིམ་དག་པ་ཅིག་གི་གྱང་ཚུ་གུ་ལུ་ག་དམ་ཡང་ཕོག་ནུག་ཟེར་ཨིན་མས། ཏེ་ཆུ་ཁ་རྫོང་རབ་དང་གཞན་མི་འགོ་དཔོན་ཚུ་གིས་ས་གོ་ནང་འགྱོ་ཞིནམ་ལས་ལྟ་ཞིབ་ཚུ་འབད་བའི་ཤུལ་མ་ཉམས་རྒུད་བྱུང་མི་ཁྱིམ་གུང་པ་ཚུ་ལུ་ཏི་པ་དང་གུར་ཚུ་བྱིན་ནུག། ཏེ་དེ་བཟུམ་སྦེ་ནངས་པ་རྫོང་ཁག་གི་ཁ་ཐུག་ལས་བཅའ་ཤོག་ཚུ་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། དེ་མ་ཚད་ནངས་པ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཐིམ་ཕུག་ལུ་ཡོད་པའི་བདེ་སྲུང་ཡིག་ཚང་ལྟེ་བ་ལས་ཡང་རྒྱབ་སྐྱོར་ཚུ་ལེན་པའི་བསྒང་ར་འདུག། པདྨ་དགའ་ཚལ་ལུ་མི་ངོམ་གཉིས་ཀྱིས་དཀའཝ་སྤྱད་དེ་སྦེ་ལྕགས་ཀྱི་ཐོན་སྐྱེད་ཚུ་བཟོ་ས་གི་འཕྲུལ་ཁང་ཅིག་བཙུགས་ཏེ་སྦེ་ད་རེས་ཟླཝ་བརྒྱད་ལང་དོ་ཡོད་རུང་ཁོང་འབད་ས་ལུ་ཚོང་མགྲོན་པ་དེ་ཅིག་ར་འོང་མི་མེད་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་པདྨ་དགའ་ཚལ་གྱི་མི་ཚུ་གིས་ཁོང་གི་འཕྲུལ་ཁང་གི་སྐོར་ལས་ཧ་མ་གོ་བར་ ལྕགས་ཀྱི་ཐོན་སྐྱེད་འདི་ཚུ་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ཉོཝ་མས་ཟེར་ཨིན་མས། སྐྱེས་ལོ་22ལང་མི་བཀྲ་ཤིས་དར་རྒྱས་ཀྱིས་ཁོ་རའི་ནུ་གཅུང་དང་གཅིག་ཁར་འཕྲུལ་ཁང་འདི་བཙུགས་ཡོདཔ་ད་དེ་ལུ་ཁོང་རའི་ཕམ་གྱིས་རྒྱབ་སྐྱོར་འབད་ནུག། ད་ལྟོ་ཚུན་ཚོད་ཁོང་འབད་སར་ལྕགས་འཐུ་ནིའི་དོན་ལུ་མི་དག་པ་རེ་འོངམ་མ་གཏོགས་གཞན་མི་ཐོན་སྐྱེད་ཚུ་བཟོ་སྟེ་ཡོད་རུང་ཉོ་མི་མེད་པར་དེ་སྦེ་ར་ལུས་དོ་ཡོདཔ་ཨིན་མས། སྤུ་ན་ཁ་ལུ་སྦྱོང་བརྡར་འབད་ཧེང་སྐལ་སྤྲོ་བ་ཅིག་བྱུང་ཡི་ཟེར་ཞུ་ནི་ཨིན། ཏེ་དེ་མ་ཚད་ནཱ་པདྨ་ཚལ་དེ་བཟུམ་སྦེ་ས་གོ་ཅིག་མེད། དེ་བཟུམ་སྦེ་འགོ་བཙུགས་པ་ཅིན་མི་དྲག་ག་ཟེར་མནོ་སྟེ་ལཱ་འགོ་བཙུགས་ཏེ། ཏེ་དེ་འབདཝ་ད་མ་ཤེས་ལགས། ད་ལྟོ་འདི་འགོ་བཙུགས་འབད་ནི་འདི་མི་མང་ཤོས་ཅིག་གིས་ར་མ་ཤེས་དོ་འོང་ནི་མས། ད་ལྟོ་འདི་ཉོ་མི་ཡང་མ་ཐོན་ད་ཨིན་ཅི་མས། ད་རུང་ཁོ་གིས་སླབ་མི་ནང་དེ་སྦེ་ཚོང་ཉོ་མི་མ་འོང་མི་འདི་ཡང་འཕྲུལ་ཁང་གི་སྐོར་ལས་གསལ་བསྒྲགས་ཚུ་མ་འབད་མི་དང་འཕྲུལ་ཁང་འདི་གི་ས་གོ་ལུ་བརྟེན་ཏེ་འོང་ནི་མས་ཟེར་ཨིན་མས། ཏེ་འཕྲུལ་ཁང་འདི་ཤུ་མར་རྒེད་འོག་གི་བོ་རང་ཕྱི་ལོག་གཡུས་ཚན་ནང་བཙུགས་ཡོདཔ་ཨིན་མས། ནཱ་བཞིན་དུ་མམ་ར་སྤྲོ་འོང་མས། འབད་བ་ཅིན་ང་ཡང་ཨ་ནི་བཟུམ་སྤྲོ་སྐྱེས། དེ་ལས་ཨ་ནི་བཟུམ་ལཱ་འགོ་བཙུགས། ཏེ་ད་ཚུན་ཚོད་མ་པ་ཉོ་མི་ཅིག་མ་འོང་། ཨིན་དེ་འབད་རུང་ཏེ་ནཱ་པདྨ་རྫོང་ཁག་གི་མི་འདི་ཚུ་དེ་མ་ཚད་ནཱ་འབྲུག་ཧེལཔ་གི་མི་ག་ར་གིས་ང་བཅས་བཟུམ་སྦེ་ནཱ་བཞིན་འདི་ཚུ་ལུ་ཆ་རོགས་འབད་འོང་མནོ་བའི་རེ་བ་བསྐྱེད་དོ་ཟེར་ཞུ་ནི་ཨིན། ཁོང་གི་ཐོན་སྐྱེད་ཚུ་གོ་བདེ་བཀལ་མི་ལེ་ཤ་མི་ཐོན་ནི་ཨིན་རུང་ཁོང་གིས་འབད་བ་ཅིན་ད་རེས་དོན་ཅི་ཁྲོམ་ཁ་ལུ་བཟོ་སྐྲུན་གྱི་ལཱ་ཚུ་འབད་དོ་ཡོདཔ་ལས་ཁོང་ང་དག་པ་ཅིག་ཐོབ་པའི་རེ་ཆེ་བསྐྱེདཔ་ཨིན་མས། ད་རུང་ཚོང་མགྲོན་ཚུ་ཁོང་འབད་སར་འོང་བཅུག་ནིའི་དོན་ལུ་ཐོན་སྐྱེད་ཀྱི་གོང་ཚད་ཡང་བསམ་གྲུབ་ལྗོངས་མཁར་དང་འདྲན་འདྲ་སྦེ་རྐྱབ་དོ་ཡོདཔ་མ་ཚད་ཁྲལ་ཁྲལ་དེ་བ་དམའ་སུ་སྦེ་རྐྱབ་དོ་ཡོདཔ་ཨིན་མས། ད་རེས་ཁོང་སྤུན་ཆ་གཉིས་ཀྱི་འཕྲུལ་ཁང་འདི་ས་གནས་གཞན་ཁར་གཞུང་ལམ་གྱི་རྩ་བར་སྤོ་ནིའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཐིམ་ཕུག་སྤང་རི་ཟམ་པ་ལུ་འབྱུང་བ་བཅུད་སྡུད་ཀྱི་སྐུ་རིམ་གནང་ས་ལུ་སྙན་དར་ཕུལ་སྨོན་ལམ་ཚུ་བཏབ་པར་ཉིན་ལྟར་བཞིན་དུ་ར་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། རྒྱལ་ཁབ་ནང་ལས་སྡེ་ཚུ་གིས་བགོ་བཤའ་དང་ཁེབ་ས་ཚུ་གསལ་བསྒྲགས་འབད་མི་དང་བསྟུན་ཏེ་སྦེ་བགོ་བཤའ་གི་ཚོང་འབྲེལ་དང་གོང་ཚད་ཚུ་ཡར་སེང་སོང་སྟེ་འདུག། བཀྲ་ཤིས་གཡང་རྩེ་འཇམ་མཁར་རྒེད་འོག་ནང་ལུ་ཞིང་ཆུའི་ལས་འགུལ་ལས་བརྟེན་ཏེ་མི་ཚུ་གིས་བཟའ་སྤྱོད་འབད་བཏུབ་པའི་ས་གཞི་ཚུ་ནང་ལུ་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་23གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལོ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་24གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་ཚུ་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་4པའི་སྤྱི་ཚེས་5ཕྱི་རུ་ཆུ་ཚོད་5ཡི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17523045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་དང་གཞན་དངུལ་སྤྲོད་ལེན་ཚུ་QR ཀོཌ་ལག་ལེན་འཐབ་ཐོག་ལས་བཏབ་པའི་སྐབས་སི་ཀི་རིན་ཤོཊ་བཞག་ཐོག་ལས་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཨང་དང་སྦྲགས་ཏེ་གློག་འཕྲིན་ཁ་བྱང་contactus@ricb.bt ནང་ལུ་བཏང་གནང་ཟེར་ཨིན་མས། དེ་བཟུམ་གྱི་དངུལ་སྤྲོད་ལེན་གྱི་ཁ་གསལ་ཚུ་ཡང་ཤུལ་མམ་གྱི་ཟླཝ་གི་སྤྱི་ཚེས་5ཡི་ནང་འཁོད་བཏང་དགོཔ་ད་དེ་ཡང་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཚུ་ནང་ལུ་དུས་ཚོད་ཁར་སྙོམས་སྒྲིག་འབད་ཚུགས་ནི་གི་དོན་ལུ་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་2པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ས་ལྷག་གནང་ནི་དང་ཚོགས་བརྒྱ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ཨུ་རྒྱན་ཆོས་སྐྱིད@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་MB100000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལས་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ཏེ་འབད་དགོཔ་བྱ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་དེ་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཏེ་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཚུགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན། མ་གཞི་ནཱ་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གྱི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གིས་ དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར་འདི་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གིས་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པ་ལགས། ལགས། ང་གིས་ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་སྨོ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གིས་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་འདི་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་འདྲ་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ད་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་གུ་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིན་ན་སྦེ་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལུ་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019་དང་20་གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་པས། ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནུག་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་འཁྲིལ་ཏེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གི་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ལགས། ཚོང་རྐྱབ་མི་ལགས། ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པའི་གི་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་ལུ་ཐོ་ཕོགཔ་ལགས། ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གི་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གི་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ལགས། ཨ་ནི་འདི། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། འདི་ནང་ལུ་ཅ་ཆས་འདི་ཚུ་བཙུགས་སྦེ་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབག་ཅི་འབག་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོ་མས། ང་བཅས་ར་གིས་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་ཏེ་ལགས། སྨོ་ཤིག་ལགས། ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ལྕོགས་ཤོར་འབད་བ་ཅིན་ལྕོགས་ཤོར་ཨིན། ཏེ་ལྕོགས་ཤོར་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་ཏེ་འབད་རུང་ཏེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་ནཱ་གིས་གསུང་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལུ་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་འདི་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱི་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ཏེ་འཚོལ་ཏེ་གིས་འབད་བ་ཅིན་ཏེ་ང་བཅས་ཀྱི་རྒྱལ་སྤྱི་ལུ་མི་དགོ་འདི་ཏེ་གཞུང་གིས་ཅིག་གསུངས་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཅིག་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁར་ད་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཅིག་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ཏེ་ཨ་ནེམ་ཅིག་གི་དུས་ཚོད་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་བལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁའི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤེས་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རི་ནར་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་མཇལཝ་མས་ལགས། ལགས། དེ་འདི་ད་རེ་ཚ་ངེ་ཚ་ཐེ་རེ་བ་རེ་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ད་རེས་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ལགས། ཏེ་ཚོང་གི་གུ་ཕོག་སྟེ་གིས་སྦེ་འགྱོ་ཡི་ག་ཟེར། ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གིས་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། ལགས། འདི་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ཨ་ནི་ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གི་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་མེན་ན། ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས་དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་བ་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གི་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་དེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གི་ཤེས་མི་གི་ལཱ་འདི་ག་ཅི་ཨིན་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཁོང་གི་ཚོང་ཁང་ནང་འགྱོ་ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོནམ་མས་ཟེར། ཨ་ནི་ཅིག་ ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་ཨིན་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མེད་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་དེ་སྨོ་ཤིག་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་ཏེ་རུང་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་དགོ་མི་ཆ་ཁྱབ་ཀྱིས་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ ད་དེ་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་དེ་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གི་སྦེ་འབད་ཞིནམ་ལས་གཙོ་དེ་ནང་ལུ་ཤུགས་བཏོན་ཏེ་གི་སྦེ་གནས་སྐབས་བཏོན་ཏེ་གི་སྦེ་ལཱ་འབད་དགོཔ་རྩ་འགེངས་ཏེ་གི་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་དེ་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། ལགས་སོ། བཀའ་དྲིན་ཆེ་ལགས། ད་མ་གཞི་གི་ཏེ་ད་ད་ལྟོ་གི་དྲི་བ་དང་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་ཏེ་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་དོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ལྟ་སྦེ་སྡོད་དོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོ་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིགཔ་གཅིག་དང་རྒྱང་འཕྲིན་འཕྲུལ་རིགཔ་གཅིག་དེ་ལས་རྒྱང་བསྒྲགས་ཁང་འཕྲུལ་རིགཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་17ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་21ལས་23ཚུན་གསར་སྤང་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་ལུ་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དེ་ནང་ལུ་བཅའ་མར་གཏོགས་འདོད་ཡོད་མི་འབྲུག་མི་ཚུ་གིས་སྤྱི་ཟླ་4པའི་སྤྱི་ཚེས་5ཕྱི་རུ་ཆུ་ཚོད་5འི་ནང་འཁོད་ཡོངས་འབྲེལ་འཆར་སྒོ་www.education.gov.btགི་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་སྡེ་དྲུང་ཆེན་གྱི་དོན་ལུ་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་སྤྱི་ཚེས་6དྲོ་པ་ཆུ་ཚོད་9ལས་ཐིམ་ཕུག་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17520045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་དང་གཞན་དངུལ་སྤྲོད་ལེན་ཚུ་QR ཀོཌ་ལག་ལེན་འཐབ་ཐོག་ལས་བཏབ་པའི་སྐབས་སི་ཀི་རིན་ཤོཊ་བཞག་ཐོག་ལས་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཨང་དང་སྦྲགས་ཏེ་གློག་འཕྲིན་ཁ་བྱང་contactus@ricb.bt ནང་ལུ་བཏང་གནང་ཟེར་ཨིན་མས། དེ་བཟུམ་གྱི་དངུལ་སྤྲོད་ལེན་གྱི་ཁ་གསལ་ཚུ་ཡང་ཤུལ་མམ་གྱི་ཟླཝ་གི་སྤྱི་ཚེས་5འི་ནང་འཁོད་བཏང་དགོཔ་ད་དེ་ཡང་རང་སོའི་སྐྱིན་འགྲུལ་གྱི་རྩིས་ཁྲ་ཚུ་ནང་ལུ་དུས་ཚོད་ཁར་སྙོམས་སྒྲིག་འབད་ཚུགས་ནི་གི་དོན་ལུ་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་འབག་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་རིག་འཛིན་སྐུ་གསུམ་ཆོས་གླིང་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་མཆོག་དང་རྗེ་མཁན་རིན་པོ་ཆེ་མཆོག་གིས་དབུ་གཙོས་པའི་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྨྱུང་གནས་བླམ་སྐུ་ཕྲེང་གསུམ་པ་ཚེ་བརྟན་དཔལ་བཟང་པོ་མཆོག་གི་དབུ་བཞུགས་ཐོག་བླ་སློབ་ཞལ་གྲངས་35ཙམ་གྱིས་རང་ཟླ་2པའི་ཚེས་21ལས་གནམ་གང་ཚུན་བཀའ་འགྱུར་དག་ཚར་ལྷག་གནང་ནི་དང་ཚོགས་ཇ་ཕུལ་ཏེ་གྲོལ་གནང་ནི་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལྕམ་མཁར་ཁྲོམ་ཁ་ལུ་ཡོད་པའི་སྒྲིང་ཁྱིམ་དང་རྩིག་གདན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4ཚུན་ཡིག་ཚང་གི་དུས་ཚོད་ཁར་རྫོང་ཁག་མཁོ་སྒྲུབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bumthang.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་11གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་ངོ་ཚབ་དང་གཅིག་ཁར་77353338དང་ཡང་ཅིན་གློག་འཕྲིན་ཁ་བྱང་ugyenchokis@education.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་ཡས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Chuni Zuk Selden with the news in English in the headlines. Thousands line up with offerings for Jungwa Chide Kurim Parisampa. Record trade volume and rising prices as companies announce dividends. Smart irrigation channels bring relief to Trashiyangtse farmers. The former Tshogki Lopen of the Central Monastic Body is presiding over a 9-day Jungwa Chide Kurim at the Padrisangpa College of Astrology in the capital. The annual Kurim began yesterday. Thousands of devotees are lining up with offerings as early as 5 in the morning. The Kurim is conducted to avert natural calamities, prevent malicious intents, and mitigate adversities and obstacles for those whose birth years are considered inauspicious in the Wood Male Dragon year. As Renew, a civil society organization, continues to work towards the empowerment of women, a new community service center has been established in Shemgang. Survivors of gender-based violence can seek support from the center. Additionally, there is a safe place, a shelter, which can accommodate eight individuals. The center is located in Zhemgang town. Today, it has two officials providing services. With the establishment of the center, there are 10 such centers in the country. The service offered by Renew CSC are as diverse as the needs of our community, from counseling and legal aid to vocational training and healthcare support. The center provides comprehensive range of services aimed at nurturing individuals and family towards a brighter future. We are pleased to report that our outreach efforts, including sensitization campaigns, reaching over 40,000 community members and providing psychosocial support to numerous clients from 10 service centers. Zhemgang residents welcomed the initiative. The in case like shelter home ནང་ལུ་the There is a safe place for any individual, and it will be helpful when there is gender-based violence. ཨ་ནི་བཟུམ་གྱི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ན་གཞོན་ལམ་སྟོན་གྱིས་མང་ཤོས་ར་རུང་ Nazhin Lamten deals with the children. Children face challenges, and during such times, we can collaborate to provide the services. སར་བིསི་ནང་ལས་ཨ་ནི་སྦེ་བཅོ་ཚུགས་པས་ཟེར་ཞུ་ནི་སྦེ། UNICEF supported the establishment of the center, which was inaugurated last week. I see these community centres as an expression really of a broader commitment from the Royal Government of Bhutan to not only keeping women and children safe, but really to promoting and fulfilling the rights of children. And as has been noted, we are celebrating, in this year, 2024, 50 years of partnership. According to Renew, the community centers are inclusive to meet the needs of men, boys, and broader community requiring support. Zhemgang recorded five gender-based violence cases last year. Almost 18,000 women and girls accessed support and services for gender-based violence-related cases from the 10 community centers established across the country last year. For Pema Samdrup in Zhemgang, Devika Pradhan for BBS News. Thimphu police have detained a 32-year-old man for allegedly murdering a 25-year-old woman. The incident reportedly happened early yesterday morning at the Lower Changangkha area. A resident saw the body at around 5 p.m. and reported it to the police. The suspect was arrested at around 9 last evening. According to the police, they were able to detain the suspect through CCTV footage that showed the 32-year-old man with the woman getting out of a taxi and also through blood stains leading to the suspect's house. According to the police, the woman and the suspect had no relations of any kind. The suspect reportedly confessed to murdering the woman in a fit of anger, after she refused to go to his place. Police discovered several bruises on the woman's face and head, but have yet to confirm whether it was a voluntary or involuntary murder. Meanwhile, the family members of the suspect told the police that he is a person with mental illness. The police say he will be sent for mental health assessment. The police are currently awaiting the post-mortem reports of the body. A 27-year-old man from India died on the spot when he was run over by a jumbo truck at Sorchen in Phuentsholing. According to sources, the incident happened at around 5:20 p.m. yesterday. The deceased, a Dantak laborer, was walking along the road with two other friends when the incident happened. Sources said all three men were drunk, and the deceased's friend also reportedly confessed that the deceased could not walk properly. The man was run over by the truck's left back wheel. The driver quickly stopped and called the police. Sources said it was also raining heavily and the place was covered in fog with poor visibility. The truck was traveling from Phuentsholing to Thimphu. According to sources, the deceased's body has been sent to India. It is the time of the year when companies listed under the Royal Securities Exchange of Bhutan declare dividends and bonuses. The news of companies declaring dividends and bonuses have stirred up investor confidence, leading to high trade volume and rising stock prices in March. In a five-day period when markets were open last week, the total market capitalization of the 18 listed companies in the Royal Securities Exchange increased by 2 billion ngultrum to 66 billion. The total market capitalization is the combined value of all the companies' stocks that trade on the stock exchange. The monthly market highlight between February and March of this year reveals significant shifts. In February, over 460,000 volume of shares worth more than 20 million ngultrum were traded. On the contrary, the volume of shares traded in March grew by almost five folds to over 2 million. Almost 100 million ngultrums worth of shares were traded in March. As for dividends and bonuses, the State Trading Corporation of Bhutan Limited announced a bonus for its shareholders, giving one bonus share for every two held. The record date for this bonus is set for tomorrow. The record date is the cutoff date for determining which shareholders are entitled to receive a dividend payment or bonuses. Similarly, the Bhutan Ferro Alloys Limited, or BFAL, declared 100% dividend for its shareholders. For instance, if a BFAL shareholder has 5,000 shares, then at the face value of 10 ngultrum a share, the individual will receive 50,000 ngultrum as dividend payment. The company has yet to set its record date. Meanwhile, the Bhutan Insurance Limited, BIL, has proposed a 21% dividend pending approval from the Royal Monetary Authority. An individual with 5,000 BIL shares will receive 10,500 as dividend payment. Likewise, the Bhutan National Bank proposed a 15.4% dividend, potentially resulting in a 7,700 ngultrum payout for shareholders with 5,000 shares. This is also subject to approval from the central bank. GIC Bhutan Reinsurance Corporation Limited, another company on the stock market, proposed a 10% dividend. The company will hold its annual general meeting tomorrow and take the proposed dividend to the central bank for approval. The Druk PNB Bank Limited proposed a 15% dividend for 2023 and are awaiting endorsement from the central bank. However, shareholders of Dungsam Polymers Limited, Bhutan Carbide and Chemicals Limited, and Bhutan Board Products Limited will go empty-handed. These companies had no corporate actions, resulting in no rewards or benefits for the shareholders. As companies declare dividends, the Royal Securities Exchange of Bhutan is urging shareholders to update their bank account numbers with the Central Depository of the Stock Exchange to avoid unclaimed dividends, which could pose liabilities for the companies. Remaining companies must convene their annual general meetings by the end of April in compliance with the Companies Act of Bhutan 2016. Samten Dolkar, BBS News. Come 2026, farmers in Sergethang Gewog's Tashithang Chiwog in Tsirang will have adequate irrigation and drinking water. The Tsirang District Administration began an integrated water supply and irrigation scheme in the Chiwog last month. Currently, certain parts of Tashithang Chiwog are dealing with severe shortage of both drinking and irrigation water. Thanks to its favorable climatic conditions, the Chiwog is known for producing spring chili, a native rice variety known as choti, winter chili, and other vegetables, among others. However, due to the lack of a reliable water supply, farmers have to rely on this shallow irrigation water source, causing them inconveniences, especially in winter, to grow vegetables and other winter crops. As a result, farmers say acres of fertile land have been left fallow. However, the new water supply scheme is expected to address the problem. The new integrated water supply will not only benefit 85 households with 300 acres of farmland, but is also expected to bring 85 acres of fallow land under cultivation. The new supply will be drawn from Kharpani, located over 8 kilometers from the Chiwog. पहिला चाहिँ यो हाम्रो चेदासु र भोटे खोल्सा भन्छ, दुईटा खोल्साबाट पानी चलाउँथ्यो, तर In the past, we had two water sources catering adequate drinking and irrigation water for our fields. But over time, we have been facing shortage of irrigation water. As a result, we couldn't carry out farming works as expected. The new water supply project will benefit us immensely. आइसक्दाखेरि चाहिँ अब हामी सबै गाउँ बस्तीको मान्छेहरूलाई राम्रै हुन्छ होला भन्ने। धेरै साल दुःख भएको थियो। It has been very challenging for quite a few years without adequate irrigation water. We are hopeful that we will have sufficient irrigation water supply within the next 1 or 2 years. The same problem applies to our drinking water sources, which have dried up. We often have to fetch drinking water from distant places on our backs. ང་བཅས་ཨ་ཙི་ཡར་སོརསི་གི་སྦོ་ལོགས་ཁར་ཡོད་མི་འདི་ཚུ་འབད་བ་ཅིན་ཏེ་ཨ་ཙི་པོརོབ་ལེམ་ཨ་ནེམ་ཅིག། It is not much of a problem for settlements located close to the water source, but those further away hardly get any water supply. Once the new water supply completes, we will be able to grow all types of vegetables and crops like chote rice. དེ་ལས་དྷན་ཆོ་ཊི་དྷན། The United Nations Development Programme is funding the water project worth over 97 million ngultrum. For Pema Tsewang in Tsirang, Sonam Pem for BBS News. Farmers from two villages in Chamkhar Gewog, Trashiyangtse will now be able to maximize the use of all their available arable land. They can do so through the smart irrigation scheme, which was inaugurated yesterday. Until now, they have been struggling, especially during the paddy transplantation season, due to shortage of irrigation water. Farmers from Lhagajap and Nangkar villages in Chamkhar Gewog have been cultivating paddy using open irrigation channels for more than three decades. They say this old practice has become inefficient as water is often lost through the open channels due to damage by wild animals. Additionally, the farmers said that walking for hours through forest and rugged terrain to reach water sources has added to the problem. Due to the shortage of irrigation water combined with damage from wild animals, some farmers in Lhagajap and Nangkar villages have even left their paddy fields fallow. To alleviate the irrigation water problem, two smart irrigation channels, one in Jamkhadrang and the other in Nangkar villages, were inaugurated in Jamkhar Gewog. The open channel would get damaged even with slight rainfall. We had to clear the bushes annually and repair the damages frequently. I think we will not face similar problems in the future. Although we have not started paddy cultivation yet, we can see abundant water supply reaching our fields, and I am glad to see that. I am hopeful that it will remain so during the cultivation period. During the paddy cultivation season, we had to check the water supply early in the morning. If we did not have water, we had to walk to the water source and then return to the village to seek help if we could not resolve the issue at the source alone. It was difficult, but now that we have received a reliable water supply, I am very thankful and hopeful that it will immensely benefit us. The smart irrigation channel will be monitored using cameras, and the water supply will be managed using messenger apps on mobile phones. The Lhagajap irrigation, which spans over 3 kilometers, was constructed at a cost of over 15 million ngultrum, while the Nangkar irrigation, which covers close to 4 kilometers, was constructed at a cost of over 10 million ngultrum. Both projects, first of its kind in the district, were funded by the Japanese government through the UNDP. The construction started in July of last year and was completed towards the beginning of this year. The irrigation scheme will benefit nearly 200 acres of land belonging to 117 households in Jamkhar Gewog, as well as a few farmers from Yangnir Gewog in Trashigang. For Sonam Dargay in Trashiyangtse, this is Sonam Yuden for BBS News. A windstorm last night damaged several households in Chungkha in Chhukha's Bongo Gewog. Five households had their roofs completely blown away, while four other houses lost parts of their roof. Sources say cracks developed on some walls of the houses too. The Chhukha Dzongrab and other officials who visited the site for assessment distributed tarpaulin sheets to affected households. The district plans to distribute CGI sheets tomorrow. Support is also being sought from the Desuung headquarters in Thimphu to assist the affected households tomorrow. After overcoming numerous hurdles to establish a fabrication firm in Pemagatshel, the owners of the firm dared to dream big. However, 8 months into their entrepreneurial journey, they are still having a hard time securing customers. They say that residents of Pemagatshel continue to source fabricated products from nearby districts due to lack of advertisements about their business. Tashi Dargay, a 22-year-old, along with his younger brother, established the firm with the backing of their parents. They have yet to receive any orders except for some welding tasks. Despite crafting fabricated products, these remain idle, awaiting buyers. I did my fabrication training in Punakha, and my interest in operating such a unit led me to start one in the district, as we do not have such a business here. However, perhaps due to the newness of the firm, people are not yet aware of my business, and I have not received any orders so far. He added that there is a dearth of customers, possibly due to the firm's location and lack of advertisements. The fabrication firm is situated in Shumar Gewog's Borangchilo village. Many young people, including myself, are interested in pursuing such work. Although no one has come forward to buy the products yet, I hope that the people of Pemagatshel and other districts will support the youth. While there may not be high demand for their products, they anticipate receiving some orders due to the ongoing construction in Denchi town. They have priced their products similarly to those in Samdrup Jongkhar or even lower, aiming to attract customers. Leaving no stone unturned, Tashi and his brother are considering relocating their firm closer to a highway. For Thinley Dorji in Pemagatshel, Namgay Dem, BBS News. A recap of the headlines now. Thousands line up with offerings for Jungwa Chide Kurim Parizampa. Record trade volume and rising prices as companies announce dividends. Smart irrigation channels bring relief to Trashiyangtse farmers. In the weather forecast from the National Center for Hydrology and Meteorology, the next 3 days will be partly cloudy throughout the country. Gusty wind is likely over isolated places of the country during the same period. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 3 8222600 during office hours. The Royal Insurance Corporation of Bhutan Limited requests its valued customers to take a screenshot of the payment made against their loan account through scanned QR codes of fund transfers and email the same with the loan account numbers to contactus@ricb.bt. Kindly send the information for such transactions before 5th date of the following month for timely adjustment in your loan account. Please note that non-reporting of such transactions could result in unadjusted amount against your loan. The Bhutan Development Bank Limited announces shortlisted candidates for the post of Company Secretary. The shortlisted candidates are advised to report at BDBL corporate office in Thimphu on 6th of April at 9 a.m. for the written test. For details, please call 17523045 during office hours or visit HRM Division, Corporate Office in Thimphu. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 p.m. For further details, please call 17626694. The Dzongkhag administration in Bumthang invites interested bidders to participate in the auctioning of compensated structures in Jamkhar town. The details of bidding documents and terms and condition is available in Dzongkhag Procurement Office during office hours till 4th of April 2024, and it can be also downloaded from the website www.bumthang.gov.bt. The sealed bids will be opened on 11th of April 2024 at 2 p.m. at the Dzongkhag Municipal Office in Jamkhar. For details, please contact Officiating Procurement Officer at 77353338 or email at ugyenchokyss@education.gov.bt during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tariga glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡང་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་ནི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུ་ནཱ་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals, and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་སྡོད་པས་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལས་ཕར་འོང་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་ཡར་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། མེན་པར་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཁ་ ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་བློ་རྒྱ་བཅམ་མས། ད་རུང་མར་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322-600 during office hours. The Royal Insurance Corporation of Bhutan Limited requests its valued customers to take a screenshot of the payment made against their loan account through scanned QR codes of fund transfers and email the same with the loan account numbers to contactus@ricb.bt. Kindly send the information for such transactions before 5th date of the following month for timely adjustment in your loan account. Please note that non-reporting of such transactions could result in unadjusted amount against your loan. The Bhutan Development Bank Limited announces shortlisted candidates for the post of Company Secretary. The shortlisted candidates are advised to report at BDBL corporate office in Thimphu on 6th of April at 9 a.m. for the written test. For details, please call 17523045 during office hours or visit HRM Division, Corporate Office in Thimphu. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 p.m. For further details, please call 17626694. The Dzongkhag administration in Bumthang invites interested bidders to participate in the auctioning of compensated structures in Jamkhar town. The details of bidding documents and terms and condition is available in Dzongkhag Procurement Office during office hours till 4th of April 2024, and it can be also downloaded from the website www.bumthang.gov.bt. The sealed bids will be opened on 11th of April 2024 at 2 p.m. at the Dzongkhag Municipal Office in Jamkhar. For details, please contact Officiating Procurement Officer at 77353338 or email at ugyenchokyess@education.gov.bt during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg www.tashicell2014@gmail.com. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54 or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54 or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, I'm Chuni Zukselden with the news in English in the headlines. Thousands line up with offerings for Chungwa Chide Kurim Parisampa. Record trade volume and rising prices as companies announce dividends. Smart irrigation channels bring relief to Trashiyangtse farmers. The former Tshogki Lopen of the Central Monastic Body is presiding over a 9-day Chungwa Chide Kurim at the Parisampa College of Astrology in the capital. The annual Kurim began yesterday. Thousands of devotees are lining up with offerings as early as 5 in the morning. The Kurim is conducted to avert natural calamities, prevent malicious intents, and mitigate adversities and obstacles for those whose birth years are considered inauspicious in the Wood Male Dragon year. As Renew, a civil society organization, continues to work towards the empowerment of women, a new community service center has been established in Shemgang. Survivors of gender-based violence can seek support from the center. Additionally, there is a safe place, a shelter, which can accommodate eight individuals. The center is located in Zhemgang town. Today, it has two officials providing services. With the establishment of the center, there are 10 such centers in the country. The service offered by Renew CSC are as diverse as the needs of our community, from counseling and legal aid to vocational training and healthcare support. The center provides comprehensive range of services aimed at nurturing individuals and family towards a brighter future. We are pleased to report there are outreach efforts, including sensitization campaigns, reaching over 40,000 community members and providing psychosocial support to numerous clients from 10 service centers. Zhemgang residents welcomed the initiative. The in case like shelter home ནང་ལུ་the There is a safe place for any individual, and it will be helpful when there is gender-based violence. ཨ་ནི་བཟུམ་གྱི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ན་གཞོན་ལམ་སྟོན་འདི་མང་ཤོས་ར་རུང་Nazhin Lamten deals with the children. Children face challenges, and during such times, we can collaborate to provide the services. སར་བིསི་ནང་ལས་ཨ་ནི་སྦེ་ཅིག་ཚུད་པས་ཟེར་ཞུ་ནི་སྦེ་ཨིན། UNICEF supported the establishment of the center, which was inaugurated last week. I see these community centres as an expression really of a broader commitment from the Royal Government of Bhutan to not only keeping women and children safe, but really to promoting and fulfilling the rights of children. And as has been noted, we are celebrating in this year, 2024, 50 years of partnership. According to Renew, the community centers are inclusive to meet the needs of men, boys, and broader community requiring support. Zhemgang recorded five gender-based violence cases last year. Almost 18,000 women and girls accessed support and services for gender-based violence-related cases from the 10 community centers established across the country last year. For Pema Samdrup in Zhemgang, Devika Pradhan for BBS News. Thimphu police have detained a 32-year-old man for allegedly murdering a 25-year-old woman. The incident reportedly happened early yesterday morning at the Lower Changangkha area. A resident saw the body at around 5 p.m. and reported it to the police. The suspect was arrested at around 9 last evening. According to the police, they were able to detain the suspect through CCTV footage that showed the 32-year-old man with the woman getting out of a taxi and also through bloodstains leading to the suspect's house. According to the police, the woman and the suspect had no relations of any kind. The suspect reportedly confessed to murdering the woman in a fit of anger, after she refused to go to his place. Police discovered several bruises on the woman's face and head, but have yet to confirm whether it was a voluntary or involuntary murder. Meanwhile, the family members of the suspect told the police that he is a person with mental illness. The police say he will be sent for mental health assessment. The police are currently awaiting the post-mortem reports of the body. A 27-year-old man from India died on the spot when he was run over by a jumbo truck at Sorchen in Phuentsholing. According to sources, the incident happened at around 5:20 p.m. yesterday. The deceased, a Dantak laborer, was walking along the road with two other friends when the incident happened. Sources said all three men were drunk, and the deceased's friend also reportedly confessed that the deceased could not walk properly. The man was run over by the truck's left back wheel. The driver quickly stopped and called the police. Sources said it was also raining heavily and the place was covered in fog with poor visibility. The truck was traveling from Phuentsholing to Thimphu. According to sources, the deceased's body has been sent to India. It is the time of the year when companies listed under the Royal Securities Exchange of Bhutan declare dividends and bonuses. The news of companies declaring dividends and bonuses have stirred up investor confidence, leading to high trade volume and rising stock prices in March. In a 5-day period when markets were open last week, the total market capitalization of the 18 listed companies in the Royal Securities Exchange increased by 2 billion ngultrum to 66 billion. The total market capitalization is the combined value of all the companies' stocks that trade on the stock exchange. The monthly market highlight between February and March of this year reveals significant shifts. In February, over 460,000 volume of shares worth more than 20 million ngultrum were traded. On the contrary, the volume of shares traded in March grew by almost five folds to over 2 million. Almost 100 million ngultrums worth of shares were traded in March. As for dividends and bonuses, the State Trading Corporation of Bhutan Limited announced a bonus for its shareholders, giving one bonus share for every two held. The record date for this bonus is set for tomorrow. The record date is the cutoff date for determining which shareholders are entitled to receive a dividend payment or bonuses. Similarly, the Bhutan Ferro Alloys Limited, or BFAL, declared 100% dividend for its shareholders. For instance, if a BFAL shareholder has 5,000 shares, then at the face value of 10 ngultrum a share, the individual will receive 50,000 ngultrum as dividend payment. The company has yet to set its record date. Meanwhile, the Bhutan Insurance Limited, BIL, has proposed a 21% dividend pending approval from the Royal Monetary Authority. An individual with 5,000 BIL shares will receive 10,500 as dividend payment. Likewise, the Bhutan National Bank proposed a 15.4% dividend, potentially resulting in a 7,700 ngultrum payout for shareholders with 5,000 shares. This is also subject to approval from the central bank. GIC Bhutan Reinsurance Corporation Limited, another company on the stock market, proposed a 10% dividend. The company will hold its annual general meeting tomorrow and take the proposed dividend to the central bank for approval. The Druk PNB Bank Limited proposed a 15% dividend for 2023 and are awaiting endorsement from the central bank. However, shareholders of Dungsam Polymers Limited, Bhutan Carbide and Chemicals Limited, and Bhutan Board Products Limited will go empty-handed. These companies had no corporate actions, resulting in no rewards or benefits for the shareholders. As companies declare dividends, the Royal Securities Exchange of Bhutan is urging shareholders to update their bank account numbers with the Central Depository of the Stock Exchange to avoid unclaimed dividends, which could pose liabilities for the companies. Remaining companies must convene their annual general meetings by the end of April in compliance with the Companies Act of Bhutan 2016. Samten Dolkar, BBS News. Come 2026, farmers in Sergethang Gewog's Tashithang Chiwog in Tsirang will have adequate irrigation and drinking water. The Tsirang District Administration began an integrated water supply and irrigation scheme in the Chiwog last month. Currently, certain parts of Tashithang Chiwog are dealing with severe shortage of both drinking and irrigation water. Thanks to its favorable climatic conditions, the Chiwog is known for producing spring chili, a native rice variety known as choti, winter chili, and other vegetables, among others. However, due to the lack of a reliable water supply, farmers have to rely on this shallow irrigation water source, causing them inconveniences, especially in winter, to grow vegetables and other winter crops. As a result, farmers say acres of fertile land have been left fallow. However, the new water supply scheme is expected to address the problem. The new integrated water supply will not only benefit 85 households with 300 acres of farmland, but is also expected to bring 85 acres of fallow land under cultivation. The new supply will be drawn from Kharpani, located over 8 kilometers from the Chiwog. पहिला चाहिँ यो हाम्रो तेदासु र भोटे खोल्सा भन्छ, दुईटा खोल्साबाट पानी चलाउँथ्यो, तर In the past, we had two water sources catering adequate drinking and irrigation water for our fields. But over time, we have been facing shortage of irrigation water. As a result, we couldn't carry out farming works as expected. The new water supply project will benefit us immensely. आइसक्दाखेरि चाहिँ अब हामी सबै गाउँ बस्तीको मान्छेहरूलाई राम्रै हुन्छ होला भन्ने। धेरै साल दुःख भएको थियो पानी। It has been very challenging for quite a few years without adequate irrigation water. We are hopeful that we will have sufficient irrigation water supply within the next 1 or 2 years. The same problem applies to our drinking water sources, which have dried up. We often have to fetch drinking water from distant places on our backs. It is not much of a problem for settlements located close to the water source, but those further away hardly get any water supply. Once the new water supply completes, we will be able to grow all types of vegetables and crops like chote rice. The United Nations Development Programme is funding the water project worth over 97 million ngultrum. For Pema Tsewang in Tsirang, Sonam Pem for BBS News. Farmers from two villages in Chamkhar Gewog, Trashiyangtse will now be able to maximize the use of all their available arable land. They can do so through the smart irrigation scheme, which was inaugurated yesterday. Until now, they have been struggling, especially during the paddy transplantation season, due to shortage of irrigation water. Farmers from Lhagajap and Nangkar villages in Chamkhar Gewog have been cultivating paddy using open irrigation channels for more than three decades. They say this old practice has become inefficient as water is often lost through the open channels due to damage by wild animals. Additionally, the farmers said that walking for hours through forest and rugged terrain to reach water sources has added to the problem. Due to the shortage of irrigation water combined with damage from wild animals, some farmers in Lhagajap and Nangkar villages have even left their paddy fields fallow. To alleviate the irrigation water problem, two smart irrigation channels, one in Jamkhadrang and the other in Nangkar villages, were inaugurated in Jamkhar Gewog. The open channel would get damaged even with slight rainfall. We had to clear the bushes annually and repair the damages frequently. I think we will not face similar problems in the future. Although we have not started paddy cultivation yet, we can see abundant water supply reaching our fields, and I am glad to see that. I am hopeful that it will remain so during the cultivation period. During the paddy cultivation season, we had to check the water supply early in the morning. If we did not have water, we had to walk to the water source and then return to the village to seek help if we could not resolve the issue at the source alone. It was difficult, but now that we have received a reliable water supply, I am very thankful and hopeful that it will immensely benefit us. The smart irrigation channel will be monitored using cameras, and the water supply will be managed using messenger apps on mobile phones. The Lhagajap irrigation, which spans over 3 kilometers, was constructed at a cost of over 15 million ngultrum, while the Nangkhar irrigation, which covers close to 4 kilometers, was constructed at a cost of over 10 million ngultrum. Both projects, first of its kind in the district, were funded by the Japanese government through the UNDP. The construction started in July of last year and was completed towards the beginning of this year. The irrigation scheme will benefit nearly 200 acres of land belonging to 117 households in Jamkhar Gewog, as well as a few farmers from Yangnir Gewog in Trashigang. For Sonam Dargay in Trashiyangtse, this is Sonam Yuden for BBS News. A windstorm last night damaged several households in Chungkha in Chhukha's Bongo Gewog. Five households had their roofs completely blown away, while four other houses lost parts of their roof. Sources say cracks developed on some walls of the houses too. The Chhukha Dzongrab and other officials who visited the site for assessment distributed tarpaulin sheets to affected households. The district plans to distribute CGI sheets tomorrow. Support is also being sought from the Desuung headquarters in Thimphu to assist the affected households tomorrow. After overcoming numerous hurdles to establish a fabrication firm in Pemagatshel, the owners of the firm dared to dream big. However, 8 months into their entrepreneurial journey, they are still having a hard time securing customers. They say that residents of Pemagatshel continue to source fabricated products from nearby districts due to lack of advertisements about their business. Tashi Dargay, a 22-year-old, along with his younger brother, established the firm with the backing of their parents. They have yet to receive any orders except for some welding tasks. Despite crafting fabricated products, these remain idle, awaiting buyers. I did my fabrication training in Punakha, and my interest in operating such a unit led me to start one in the district, as we do not have such a business here. However, perhaps due to the newness of the firm, people are not yet aware of my business, and I have not received any orders so far. He added that there is a dearth of customers, possibly due to the firm's location and lack of advertisements. The fabrication firm is situated in Shumar Gewog's Borang Chilo village. Many young people, including myself, are interested in pursuing such work. Although no one has come forward to buy the products yet, I hope that the people of Pemagatshel and other districts will support the youth. While there may not be high demand for their products, they anticipate receiving some orders due to the ongoing construction in Denchi town. They have priced their products similarly to those in Samdrup Jongkhar or even lower, aiming to attract customers. Leaving no stone unturned, Tashi and his brother are considering relocating their firm closer to a highway. For Thinley Dorji in Pemagatshel, Namgay Dem, BBS News. A recap of the headlines now. Thousands line up with offerings for Jungwa Chide Kurim Parizampa. Record trade volume and rising prices as companies announce dividends. Smart irrigation channels bring relief to Trashiyangtse farmers. In the weather forecast from the National Center for Hydrology and Meteorology, the next 3 days will be partly cloudy throughout the country. Gusty wind is likely over isolated places of the country during the same period. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website, www.bbs.bt, or you may also contact our HR section at 322-600 during office hours. The Royal Insurance Corporation of Bhutan Limited requests its valued customers to take a screenshot of the payment made against their loan account through scanned QR codes of fund transfers and email the same with the loan account numbers to contactus@ricb.bt. Kindly send the information for such transactions before 5th date of the following month for timely adjustment in your loan account. Please note that non-reporting of such transactions could result in unadjusted amount against your loan. The Bhutan Development Bank Limited announces shortlisted candidates for the post of Company Secretary. The shortlisted candidates are advised to report at BDBL Corporate Office in Thimphu on 6th of April at 9 a.m. for the written test. For details, please call 17523045 during office hours or visit HRM Division, Corporate Office in Thimphu. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 p.m. For further details, please call 17626694. The Dzongkhag administration in Bumthang invites interested bidders to participate in the auctioning of compensated structures in Jamkhar town. The details of bidding documents and terms and condition is available in Dzongkhag Procurement Office during office hours till 4th of April 2024, and it can be also downloaded from the website www.bumthang.gov.bt. The sealed bids will be opened on 11th of April 2024 at 2 p.m. at the Dzongkhag Municipal Office in Jamkhar. For details, please contact Officiating Procurement Officer at 77353338 or email at ugyenchokyess@education.gov.bt during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་ཙ་ཙོ་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. the Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་ཀམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གིས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of these rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདྲོག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདྲོག་སྟེ་ར་སྡོདཔ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་སྤར་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་བྱག་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds. But the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་བློ་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Broadcasting Service would like to announce vacancies for the post of one IT technician, one transmission technician, and two studio technicians. Therefore, interested candidates fulfilling the required eligibility criteria may submit your applications along with the relevant documents within 17th of April 2024 before 5 p.m. A detailed term of reference is uploaded in our website www.bbs.bt, or you may also contact our HR section at 322600 during office hours. The Royal Insurance Corporation of Bhutan Limited requests its valued customers to take a screenshot of the payment made against their loan account through scanned QR codes of fund transfers and email the same with the loan account numbers to contactus@ricb.bt. Kindly send the information for such transactions before 5th date of the following month for timely adjustment in your loan account. Please note that non-reporting of such transactions could result in unadjusted amount against your loan. The Bhutan Development Bank Limited announces shortlisted candidates for the post of Company Secretary. The shortlisted candidates are advised to report at BDBL Corporate Office in Thimphu on 6th of April at 9 a.m. for the written test. For details, please call 17523045 during office hours or visit HRM Division, Corporate Office in Thimphu. The Department of Workforce Planning and Skills Development, Ministry of Education and Skills Development will be conducting the National Skills Competition 2024 from 20th till 23rd of April 2024 at the Jigme Wangchuck Power Training Institute, Sarpang. Therefore, interested participants may register by visiting www.education.gov.bt within 5th of April 2024 before 5 p.m. For further details, please call 17626694. The Dzongkhag administration in Bumthang invites interested bidders to participate in the auctioning of compensated structures in Jamkhar town. The details of bidding documents and terms and condition is available in Dzongkhag Procurement Office during office hours till 4th of April 2024, and it can be also downloaded from the website www.bumthang.gov.bt. The sealed bids will be opened on 11th of April 2024 at 2 p.m. at the Dzongkhag Municipal Office in Jamkhar. For details, please contact Officiating Procurement Officer at 77353338 or email at ugyenchokyess@education.gov.bt during office hours. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.